ད་ཁ་ཙ་གི་འཕྲོ་མཐུད་དེ་ནཱ་ལས་མར་ཚར་གཅིག་ཞུ་དོ་ལགས། ད་གླིང་གི་སྒར་ནང་ལས་ཏེ་ཧོར་གྱི་དམག་འདི་ཚུ་ལུ་འོང་ས་མཐོངམ་ད་ལུ་ད་དེ་གི་དམག་གི་གདོང་ལེན་འབད་ནི་གི་དོན་དག་ལུ་བཀོད་རྒྱ་འདི་ཏེ་དཔའ་མོ་ཨ་སྟག་ཀླུ་མོ་ཟེར་མི་འདི་གིས་བཏང་ཡི་ཟེར། ད་ཨ་ནཱ་བཞག་ཡི་སྨོ་ལགས། ད་མོ་གིས་ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན། དུར་ཁྲོད་བརྒྱད་ཀྱི་ས་ཕྱོགས་ནས། ཡུམ་ཆེན་ཤེས་རབ་ཕར་ཕྱིན་དང་། གནས་གར་བཞུགས་གཞན་གནས་ལྔ་གར་བཞུགས་གཞན་ནས། རིགས་ལྔ་མཁའ་འགྲོ་བདེ་བར་འཁྱམས། བདེ་ཆེན་ཡུལ་ནས་ཐུགས་རྗེས་གཟིགས། མོས་ལྡན་སྤྱི་ཡི་གཙུག་ཏུ་བཞུགས་ཟེར་ཞུ་ནི། ད་ཁྱེད་ཆ་ཁྱབ་ཏེ་ང་ལུ་གསན་ཟེར་སླབ་མས་ལགས། ད་དཔེ་ཅིག་བཞགཔ་ཨིན་མས། ཏེ་དགུང་སྔོན་ཏེ་ཡངས་པའི་གི་དཀྱིལ། ད་གླིང་གི་རྒྱལ་ཁབ་འདི་ཏེ་དགུང་སྔོན་ཡངས་པའི་གི་དཀྱིལ་འཁོར་བཟུམ་ཅིག་བཞག་པ་ཅིན་ཏེ་དེ་ནང་ལུ་གླིང་གི་དམག་འདི་ཚུ་ཏེ་སྐར་ཚོགས་བཟུམ་ཅིག་ཨིན་ཟེར་སླབ་མས། སྐརམ་བཟུམ་ཅིག་ཨིན་ཟེར། ད་ཨ་ནི་གི་ནང་ན་གི་ཏེ་སྐར་མའི་གི་སྦུག་གི་དེ་ལས་ཏེ་འོད་ཆེ་ཤོས་འདི་ཟླཝ་ཨིན་དོ་བཟུམ་སྦེ་གླིང་གེ་སར་རྒྱལཔོ་ཟླཝ་དང་ཉིམ་འདི་ཨིན་དོ་བཟུམ་སྦེ་ཏེ་གླིང་གི་དེ་ལས་ཏེ་དཔོན་འདི་དགུང་གི་ཁྲི་གདུགས་ཉིམ་བཟུམ་འདི་ཏེ་དཔོན་གེ་སར་རྒྱལཔོ་འདི་ཏེ་དེ་སྦེ་བཞུགས་ཡོད་ཟེར། ད་འོད་གསལ་ནི་ལུ་ཟླཝ་བཟུམ་ཅིག་ཏེ་དཔོན་གེ་སར་རྒྱལཔོ་འདི་ཏེ་དེ་སྦེ་ཨིན་ཟེར། ད་ནཱ་ལས་མར་ད་དེ་གིས་སྦེ་ད་ང་བཅས་དེ་བཟུམ་གྱི་དཔོན་ཁྲི་གདུགས་ཉིམ་བཟུམ་ཅིག་གི་འོག་ལུ་ཏེ་ང་བཅས་སྐྱིད་ཉམས་སྐྱོང་སྟེ་གིས་སྦེ་ཏེ་དེ་སྦེ་སྡོད་ཟེར་གྱི་ལོ་རྒྱུས་ཅིག་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཕར་ལུ་བལྟ་ད་ཟེར་ཨིན་པས་ལགས། ད་ཧོར་གྱི་རྫོང་འདི་ནང་ལས་ཏེ་དམག་གྱངས་ཁ་མ་ཆོདཔ་སྦེ་ཏེ་བ་དུར་དང་ཤན་པ་འདི་ཚུ་གཅིག་ཤུལ་གཉིས་ཤུལ་སྦེ་ད་ཨ་ནི་སྦེ་ཐོན་འོང་དེས་ཟེར། ད་ཧོར་གྱི་ཤན་པ་དང་བ་དུར་དྲག་པའི་ནང་ལས་ཏེ་དྲག་དྲགམ་འདི་ཚུ་དེ་ལས་ཏེ་བྱ་གི་སྤུ་བཟུམ་སྦེ་ལོང་སྟེ་གིས་སྦེ་ད་ཨ་ནི་སྦེ་འོང་དེས་ཟེར། ད་ཨིན་རུང་ར་ཁྱེད་ཆ་ཁྱབ་དེ་ལུ་འདྲོག་དགོཔ་མེད། དེ་ལུ་འཚེར་དགོཔ་མེད་སྨ་རེ་ཟེར། ད་ང་བཅས་ར་ཆ་ཁྱབ་སྦེ་ད་དམག་ཆ་ཁྱབ་སྦེ་ད་རང་སོ་སོ་གི་དེ་ལས་ཏེ་གོ་མཚོན་འདི་ཚུ་གྱོན། གོ་ཁྲབ་འདི་ཚུ་ཀྲིག་ཀྲི་སྦེ་ཨ་ནི་སྦེ་དུས་གཅིག་ལུ་ར་སྟབས་གཅིག་སྦེ་ཨ་ནི་སྦེ་གྲ་སྒྲིག་རྐྱབ་སྟེ་གིས་སྦེ་སྡོད་ཟེར། ད་ཉིནམ་ད་རིས་ཀྱི་ཉིནམ་འདི་ལུ་ད་ཁོང་ཆ་ཁྱབ་སྦེ་ད་ཨ་ནི་སྦེ་ཐོན་ཐོན་དོ། ད་ང་བཅས་གླིང་གི་དམག་འདི་ཏེ་ངར་ར་ངར་དགོ་སྨ་རེ་ཟེར། ང་བཅས་གླིང་གི་དམག་ཏེ་ངར་རིའི་གི་ཁ་ལུ་དེ་ལས་ཁོང་ཧོར་གྱི་དམག་འདི་ཚུ་ཧ་ལ་འཕང་ནི་ཟེར། ད་རིས་ཁོང་དེ་ལས་ཏེ་ལྟ་ས་བཀལ་ནི་ལྟ་ས་བཀལ་ནི་ཨིན་སྨ་རེ་ཟེར། ད་ཧོར་གྱི་དམག་ཁོང་བརྒྱ་དང་སྟོང་སྦེ་ར་ད་རིས་ང་བཅས་ཀྱིས་ལྕགས་སྒྲོམ་ཅིག་བཟོ་ཚུགསཔ་བཟོ་ར་བཟོ་དགོ་སྨ་རེ་ཟེར། ད་ང་བཅས་གླིང་གི་དམག་འདི་ཚུ་རུ་སྒྲིག་སྟེ་གིས་སྦེ་དེ་ལས་ཏེ་སྟབས་གཅིག་སྦེ་བཏངམ་བཟུམ་ཅིག་འབད་བ་ཅིན་ཉིནམ་ད་རིས་ང་བཅས་ཀྱིས་ཧོར་གྱི་དམག་འདི་དེ་ལས་ཏེ་བཅོམ་ཚུགསཔ་ངེས་བདེན་ར་ཨིན་ཟེར། ད་དཔའ་མོ་ཨ་སྟག་ཀླུ་མོ་ང་བཟུམ་ཅིག་འབད་ཟེར་ཅི་རུང་ར་ད་མི་འདི་ཚུ་གིས་ང་ལུ་རི་གཉན་བདུད་ཀྱི་བུམོ་ཟེར་ཏེ་མིང་འདི་དེ་སྦེ་བཏགས་ཅི་ཨིན་ཟེར་ཨིན་པས་ལགས། ད་ཏེ་མིང་ངེ་གི་སྐྱེ་བ་འདི་གི་མིང་འདི་ལུ་ཏེ་མི་འདི་ཚུ་གིས་ང་ལུ་ཏེ་ང་སྐྱེ་ས་བདུད་ཀྱི་ཡུལ་ལུ་འབད་ནི་འདི་གིས་རི་གཉན་བདུད་ཀྱི་བུམོ་ཟེར་ཏེ་དེ་སྦེ་བཏགས་བཏགསཔ་ཨིན། ད་དེ་འབད་ནི་འདི་གིས་ད་ང་བདུད་ཀྱི་རི་ལུ་སྐྱེ་དགོཔ་འབད་ནི་འདི་གིས་བདུད་ཀྱི་རི་གི་དེ་ལས་བུམོ་འདི་ལུ་སྡིག་པ་འབད་ནི་འདི་ལུ་ད་ང་ཏེ་འཛེམ་དགོ་པའི་ག་ནི་མེད་ཟེར། དེ་འབད་ནི་འདི་གིས་ཉིནམ་ད་རིས་ཉིནམ་འདི་ལུ་ང་གིས་དཔའ་མོ་ཨ་སྟག་ཀླུ་མོ་ང་གིས་ཧོར་གྱི་དམག་འདི་ཚུ་ད་སྡེ་ཚན་སྡེ་ཚན་སྦེ་བསད་བཏང་ནི་ཨིན་ཟེར་སླབ་པའི་ལོ་རྒྱུས་ཨིན་པས། བརྒྱ་བརྒྱ་སྦེ་བསད་དེ་གིས་སྦེ་ཁོང་ཆ་ཁྱབ་སྙིང་ག་དེ་སྦེ་ཚིམ་དོ་ག་བལྟ་ནི་ཨིན་ཟེར། ད་དེ་ལས་ཏེ་གླིང་གི་དཔའ་བརྟུལ་གཞན་མི་ཆ་ཁྱབ་ཀྱིས་དཔའ་ཡི་དཔུང་རོགས་སྦེ་ཏེ་ཐོན་ཞིནམ་སྦེ་འབད་ཞིནམ་སྦེ་ཧོར་གྱི་དམག་འདི་ཚུ་སྟོང་སྟོང་སྦེ་ག་དེ་སྦེ་དེ་ལས་ཏེ་བསད་ཚུགས་ག་བལྟ་ནི་ཨིན་ཟེར། ད་དཔོན་འཛམ་གླིང་གེ་སར་རྒྱལ་པོའི་གི་བློན་པོ་སྦེ་ཨ་ནི་སྦེ་བློ་གཏད་སའི་གི་བློན་པོ་སྦེ་ག་དེ་སྦེ་འབད་ཚུགས་ག་ཟེར་ལྕོགས་ག་བལྟ་ནི་གི་དོན་དག་ལུ་ཨིན་ཟེར། དམག་ཁྲི་དང་འབུམ་སྦེ་ད་ཨ་ནི་སྦེ་བསད་ནི་ཨིན་ཟེར། ད་རིས་ཧོར་གྱི་མི་རབས་འདི་ར་དེ་ལས་ཏེ་རྒྱུན་ག་དེ་སྦེ་བཅད་བཏང་ཚུགས་ག་ད་ཨ་ནི་སྦེ་བལྟ་ནི་སྦེ་ངེ་གི་ཁ་ཐུག་ལས་གྲ་སྒྲིག་ཡོད་ཟེར། ད་ཁྱེད་ཀྱི་གླིང་གི་དཔའ་བརྟུལ་ཆ་ཁྱབ་ཏེ་ང་ལུ་གསན་ཟེར་ད་སླབ་ཨིན་པས་ལགས། ད་ད་རིས་རོགས་ཧོར་གྱི་ཁ་ཐུག་ལས་ད་ཧོར་གྱི་དམག་འདི་ཚུ་གི་ཁ་ཐུག་ལས་ད་རིས་ཤི་ལྕེབ་རོ་ལྕེབ་སྦེ་ར་ ཤི་འཐབ་རོ་འཐབ་སྦེ་སྡོད་མི་དང་དེ་ལས་ཏེ་ཤི་ནི་རོ་སྦེ་འབད་འབད་ནི་སྦེ་ཁོང་གི་ཁ་ཐུག་ལས་ཏེ་དེ་སྦེ་རོགས་ཚུར་དཔུང་སྒྲིག་སྟེ་གི་སྦེ་ཐག་བཅད་དེ་གི་སྦེ་ཨ་ནི་སྦེ་མཐོང་འདུག་ཟེར། ད་ང་བཅས་ཀྱི་གླིང་གི་ཁ་ཐུག་གི་འབད་སོང་ཅི་རུང་ར་ད་འབདན་ད་ཕོ་རེ་གི་ནང་ན་ལས་མི་དྲག་ཤོས་རེ་ཁྱེད་ར་ཕོ་གི་འབད་རུང་ཕོ་གི་དྲག་ཤོས་དྲག་ཁྲམ་དཔའ་བརྟུལ་ངམ་ཨ་ནི་འདི་ཚུ་ད་རྒྱབ་ཁར་ཟུར་མ་སྡོད་པར་ཚུར་དམག་གི་གདོང་ཁར་ཚུར་ཐོན་ཟེར། ད་གཅིག་ཁར་ཐོན་ཞིནམ་ལས་གདོང་བཟང་འོང་ཞིནམ་ལས་ད་རིས་ང་བཅས་ཀྱིས་གཏའ་མ་ག་དེམ་ཅིག་ཅིག་བླང་ཚུགས་ཚུགསཔ་ཅིག་བླང་དགོ་སྨ་རེ་ཟེར། ཏེ་ང་གིས་སླབ་མི་གི་བཀོད་རྒྱ་འདི་ཁྱེད་གླིང་གི་དཔའ་བརྟུལ་འདི་ཚུ་གིས་གོ་ཡི་ག་ཟེར། ཏེ་ཨ་སྟག་ཀླུ་མོ་འདི་གིས་ད་ཨ་ནི་སྦེ་སླབ་ད་ལུ་ད་དེ་ལས་དེ་འཕྲོ་ལས་ར་གླིང་གི་དཔའ་བརྟུལ་ཆ་ཁྱབ་ཀྱིས་ཏེ་ད་ཅི་ཁོང་དམག་རྐྱབ་ནི་གི་གྲ་སྒྲིག་མིན་འདུག་པ་ཏེ་སྨོ་ཤིག་ལགས། དེ་ལས་མར་ད་གླིང་གི་དམག་འདི་གླིང་གི་ཁ་ཐུག་གཤགས་ནི་གི་གྲ་སྒྲིག་རྐྱབ་པའི་སྒང་འབད་ནི་འདི་གིས་ད་དེ་ལས་ཏེ་ཁོང་ཆ་ཁྱབ་ཀྱིས་དེ་འཕྲོ་ལས་ཁོ་རའི་གི་དེ་ལས་ཏེ་གོ་ཁྲབ་འདི་ཚུ་གོ་མཚོན་འདི་ཚུ་ཏིག་ཏིག་སྦེ་ད་དཔའ་མོ་ཨ་སྟག་ཀླུ་མོ་གིས་སླབ་དོ་བཟུམ་སྦེ་གྲ་སྒྲིག་ཚུད་དེ་གི་སྦེ་འབད་ཞིནམ་ད་དམག་དཔའ་བརྟུལ་དྲག་ཁྲམ་དྲག་ཁྲམ་འདི་ཚུ་དེ་ལས་ཏེ་གདོང་ཁར་ཐོན་ཏེ་གི་སྦེ་འབད་ཡི་གི་བར་ན་ཀོ་ལུ་ར་ཧོར་གྱི་དམག་འདི་ཚུ་ཚུར་ཏེ་སྦོ་ལོགས་ཁར་གླིང་གི་སྒང་ནང་ར་བཅར་ཆི་ལོ་ཟེར་ཨིན་པས། ད་དེ་ཅིག་གི་བར་ན་ཀོ་དེ་ལས་ཏེ་ཕྱག་དང་ཧུ་ཏེ་སོགས་ཅིག་རྐྱབ་སྟེ་གི་སྦེ་འབད་ཞིནམ་ད་དེ་ལས་ཏེ་ལུང་མའི་ས་གཞི་འདར་ས་ས། དེ་ལས་ཏེ་བར་ན་གི་སྟོངམ་ལུ་ཕར་ཏེ་ཐལཝ་དང་དེ་ཚུ་གིས་གང་སྟེ་གི་སྦེ་ཏེ་ཡི་གིས་གང་སྟེ་གི་སྦེ་དེ་ལས་ཏེ་ཐག་པའི་སྒང་ལས་གཅིག་གིས་གཅིག་ཏེ་དགྲ་ག་ཨིན་ན་བྱམས་ཆེ་ག་ཨིན་ན་ཆ་རོགས་ག་ཨིན་ན་མ་ཤེས་པར་ཏེ་ཨ་ནི་སྦེ་འཛིང་མི་གི་བར་ན་ཀོ་ལུ་ར་ད་དེ་ལས་ཏེ་ཧ་ལམ་ཡུདཔ་ཅིག་གླིང་གི་ཧོར་གྱི་དམག་ཏེ་ཧ་ལམ་ཏེ་ཡུདཔ་ཅིག་ཧ་ལམ་དེ་ལས་ཏེ་མཚོན་གྱི་འོག་ལུ་དེ་ལས་ཏེ་ཤོར་སོ་ལོ་ཟེར་ཨིན་པས་ལགས། ད་ཨ་ནི་སྦེ་དྲོ་པ་ལས་འགོ་བཙུགས་ཏེ་གི་སྦེ་ཏེ་ཉིནམ་ཕྱེད་ཚུན་ཚོད་ཀྱི་བར་ན་ཀོ་ལུ་ད་ཨ་ནི་སྦེ་ཧོར་དང་གླིང་དམག་རྒྱུན་རྩ་ལས་མ་ཆད་པར་ད་ཨ་ནི་སྦེ་འཐབ་སྡོད་པའི་བར་ན་ཀོ་ལུ་དེ་ལས་ཏེ་ཧོར་གྱི་དམག་ཡང་ཏེ་ལྡབ་ཆ་ར་བཟོ། ཏེ་གླིང་གི་དམག་ཡང་ཧ་ལམ་ཅིག་ཏེ་ཁོང་ཕར་ལས་དཔུང་སྒྲིག་སྟེ་གི་སྦེ་འོང་ནི་འདི་གིས་ཏེ་ཧ་ལམ་གླིང་གི་དམག་ཡང་ཏེ་ཧ་ལམ་དེ་ནང་ལུ་ཤོར་སོ་ཡི་ཟེར་ཨིན་པས་ལགས། གླིང་གི་དམག་ཡང་ཏེ་ལྷག་པར་དུ་དེ་ལས་ཨ་ནི་དེ་ལས་ཏེ་གཟའ་བདུད་ཨམ་ནག་ཟེར་མི་འདི་གིས་ཏེ་མདའ་ཏེ་ཐེངས་མ་རེ་ནང་ཁོ་མདའ་དྲུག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 ་བཏང་སོང་ནི་འདི་གིས་ཏེ་མདའ་རྐྱབ་ཐེངས་རེ་གི་ནང་ན་ལུ་གླིང་གི་དམག་60 60 ཁོ་གིས་ཏེ་ཨ་ནི་སྦེ་བརྡབ་སྟེ་གི་སྦེ་ས་ཁར་བརྡབ་སྟེ་གི་སྦེ་ད་ཨ་ནི་སྦེ་གཡས་ཀྱི་སྒང་གི་ཁ་ཐུག་ལས་རྒྱུག་འོངམ་ད་འབད་བ་ཅིན་དེ་ལས་ཏེ་དང་པ་ཐེངས་མ་ཅིག་ཏེ་ཁོང་ར་ག་ར་སླ་བསྲེ་རྐྱབ་སྟེ་གི་སྦེ་ཨ་ནི་སྦེ་འཐབ་སྡོད་པའི་སྒང་ལས་ག་ཨིན་ན་གུ་ཨིན་ན་ར་མ་ཤེས་པར་ནཱ་ལས་ཕར་ད་ཏེ་གླུ་ལོ་ག་ཅི་ལོ་ཟེར་ལོ་རྒྱུས་མེད་པར་བསད་སོ་བསད། ཕར་ལས་ཚུར་ད་དེ་གིས་གླུ་ལོ་ལོ་རྒྱུས་ལོ་ཟེར་ག་དེ་མེད་པར་བསད་སོ་བསད་དེ་གི་སྦེ་ཁོང་ར་དམག་དཔོན་ཆ་ཁྱབ་སྦེ་ག་དང་ག་གདོང་ཐུག་རྐྱབ་ཨིན་ན་ར་མ་ཤེས་པར་ད་ཨ་ནི་སྦེ་ནཱ་ལས་ཕར་ད་བསད་སོ་བསད། ཕར་ལས་ཚུར་ད་བསད་སོ་བསད་དེ་ར་ཨ་ནི་སྦེ་སྡོད་སྡོདཔ་ཨིན་པས། ད་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་དེ་ལས་ཏེ་གཟའ་བདུད་ཨམ་ནག་འདི་དང་གླིང་གི་བཀའ་བློན་དེ་ལས་ཏེ་འདན་མ་བྱང་ཁྲ་གཉིསཔོ་འདི་ད་ཨ་ནི་ནང་ལུ་དེ་ལས་ཏེ་ཁ་ཐུག་རྐྱབ་ཅི་ཨིན་ཟེར་ཨིན་པས་ལགས། ད་ཏེ་ཁ་ཐུག་རྐྱབ་ཞིནམ་དེ་ལས་ཏེ་གླིང་གི་བཀའ་བློན་འདན་མ་བྱང་ཁྲ་འདི་གིས་གཟའ་བདུད་ཨམ་ནག་ཟེར་མི་འདི་ཨ་ནི་ཨིན་མས་སྨ་རེ་ཟེར། ཧོར་གྱི་བ་དུར་ཤན་པ་མ་ཎི་གུ་རུ་ཅིག་ཏེ་མི་ཨ་ནི་ཨིན་མས་ཟེར། དེ་ལས་དེ་གིས་ཁོ་ལུ་སྤྲུལ་པ་ཡོད་ཟེར་རྫུ་འཕྲུལ་ཡོད་ཟེར། ཁོ་གི་དེ་ལས་ཏེ་ལག་ཆ་འདི་ཚུ་ཏེ་གཞན་དང་མ་འདྲཝ་སྦེ་ཡོད། དེ་ལས་ཏེ་མདའ་ལུ་ཡང་རང་དབང་ཐོབ་པའི་ཁར་ལུ་ཏེ་ཁོ་ལུ་ཨ་ནི་ཐེའུ་རང་གི་ནུས་པ་ལས་བརྟེན་ཏེ་ན་སྦེ་ཏེ་ཁོ་དེ་ལས་རླུང་མ་བཟུམ་སྦེ་ཧུག་ཧུག་ད་ཨ་ནི་སྦེ་འགྱོ་དོ་དོ་མི་འདི་ཡལ་ཏེ་གི་སྦེ་ད་ཨ་ནི་སྦེ་ཨིནམ། དེ་ལས་ཏེ་རླུང་ལུ་ཡལ་ཏེ་གི་སྦེ་འགྱོཝ་ཨིནམ་འདན་མ་བྱང་ཁྲ་འདི་གིས་ཧ་གོ་ཞིནམ་སྦེ་ད་རེས་འབདན་ད་འབདན་དྲན་པ་ཐེབས་ཅིག་ར་བཏོན་ཞིནམ་སྦེ་ཁོ་ལྟ་ས་བསྐྱལ་ར་བསྐྱལ་དགོ་སྨ་རེ་ཟེར་ཐུགས་བཞེད་གནང་མི་ཤུལ་ད་ནཱ་ལས་ཕར་སྦེ་ཁོ་རའི་གི་ཇུས་འདི་བཏོན་མི་ཤུལ་ཁོ་གི་གདོང་གི་ཐད་རི་བ་རི་སྦེ་རྒྱུག་རྒྱུགཔ་ད་ཁོ་གིས་གོམ་འདི་གང་ར་རྒྱབ་བཤུད་རྐྱབ་མི་ཆོག་པར་ད་ཨ་ནི་གཞུ་འདི་ཁ་ལུ་དེ་ལས་ཏེ་ཁོ་རའི་གི་མདའ་དྲུག་སྟབས་ཅིག་སྦེ་བཞག་འབད་ཤུལ་ཏེ་ཕར་ལས་དེ་སྦེ་སླབ་མས་ཟེར་མས། ཡ་ཟེར། ཁྱོད་གླིང་གི་འདན་མ་བྱང་ཁྲ་ཟེར་ཁྱོད་གཙང་དང་མ་ཆགས་པ་ཅིན་ཟེར་སླབ་དོ་བཟུམ་ཅིག་སྦེ་ད་ང་བཅས་ར་ཨརཝ་རྐུ་མི་མི་འདི་དེ་ལས་ཏེ་ཨརཝ་ར་རྐུ་སྡོད་ཞིནམ་སྦེ་ནམ་ཅིག་གི་ཚེ་ཏེ་ཨརཝ་རྐུ་མི་མི་འདི་ཏེ་ཡིབ་སྟེ་ར་འགྱོ་དགོ་མེན་ན། ཨ་ནི་ཡིབ་སྟེ་ར་ཤི་ཟེར་དཔེ་ཡོད་དོ་མས། ཨ་ནི་བཟུམ་སྦེ་ཁྱོད་ད་རེས་ཨ་ནི་སྦེ་ཡིབ་སྟེ་ར་སྡོད་ཞིནམ་སྦེ་ངེ་གི་གདོང་ཁར་འོང་ཞིནམ་ད་ཡིབ་ཅི་ཡིབ་ཅི་ར་ངེ་གི་གདོང་ཁར་ལྷོད་སྦེ་ད་ཁྱོད་ཀྱི་ཚེ་འདི་ད་ཨ་ནེམ་ཅིག་སྦེ་རྫོགསཔ་ཨིན་པས་ཟེར་སླབ་པའི་ལོ་རྒྱུས་ཨིན་པས། བྱ་ར་ཡིབ་རུང་མ་ཡིབ་རུང་ར་ད་ཉིནམ་ད་རིས་ཁྱོད་གསོན་པོ་སྦེ་ང་གིས་བཏང་དཔ་བཟུམ་ཅིག་འབད་བ་ཅིན་ང་བཟའ་འདི་ཨམ་ནག་མེན་པའི་གི་རྟགས་ཨིན་སྨ་རེ་ཟེར་ཞིནམ་ད་ཁོ་གིས་དེ་ལས་ཏེ་བཀའ་ལན་འདེམ་པ་རྒྱང་གྲགས་འདི་གིས་དེ་གིས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ལྷ་ཡར་མཁན་གནམ་ཐེལ་དཀར་ནག་ཁྲ། བུམ་པ་གླིང་གི་འོད་བཞིན་འཇོམས། འཛམ་གླིང་དཔའ་བརྟུལ་བླ་སྲོག་ལོངས། འདན་མ་རྒྱང་གྲགས་དབུ་སུ་འདྲེན་ཟེར། ད་ཧོར་གྱི་ལྷ་དཀར་ནག་ཁྲ་གསུམ་ཁྱེད་ཆ་ཁྱབ་ཀྱིས་ཉིནམ་ད་རིས་གླིང་གི་དམག་འདི་བཅོམ་བཏང་དགོ་ཟེར། ཧོར་གྱི་མེན་གླིང་གི་དཔའ་བརྟུལ་ཆ་ཁྱབ་ཀྱི་བླ་དང་སྲོག་འདི་ཚུ་ཚུར་ལེན་དགོ་ཟེར། དམིགས་བསལ་སྦེ་ར་འདན་མ་རྒྱང་གྲགས་འདི་གི་དབུ་དང་ཨ་ནི་སྲོག་འདི་ཁ་བྲལ་ཏེ་གི་སྦེ་བཏང་དགོ་ཟེར། བཏང་སྟེ་གི་སྦེ་བཀའ་དྲིན་བསྐྱང་དགོ་ཟེར། ད་ཨ་ནི་སྦེ་ཞུ་ཨིན་པས་ཁོ་རའི་ལྷ་འདི་ཚུ། ད་སླབ་མི་ཁྱོད་ནམ་མཁའ་ལས་བབས་པའི་གི་ཐོག་འདི་གིས་དེ་ལས་ཏེ་རྡོ་འདི་ཚུ་དང་བྱག་འདི་ཚུ་གཏོར་ཏེ་ཅིག་ད་རིས་ང་གིས་ཁྱོད་ཀྱི་ངེ་གི་མདའ་འདི་གིས་སྦེ་ཁྱོད་ཀྱི་ཤ་ཁྲག་གི་ཕུང་པོ་འདི་ཨ་ནི་སྦེ་གཏོར་གེ་སྨ་རེ་ཟེར། ད་ཁོ་གླིང་གི་བློན་ཆེན་ཅིག་འབད་ནི་འདི་གིས་ཏེ་ཁོ་གིས་དེ་གིས་དེ་ལས་ཏེ་སྐྱོན་སླབ་མས། ཁྱོད་མི་ཁྱོད་ཟེར་སླབ་མས། ཁྱོད་བོད་ཀྱི་ས་ཆ་ཁྱོད་རའི་གི་སྨར་ཁམས་གླིང་ད་ཨ་ནི་ནང་ལུ་སྡོད་པའི་གི་སྐབས་ལུ་ཏེ་ཁྱོད་ཨ་ནི་ནང་ལུ་ཁྱོད་དེ་ནང་གི་དཔོན་ཅིག་ཨིན་ཟེར་ཞིནམ་ཡར་རང་གི་ཁྱོད་དེ་ནང་བློན་ཆེན་ཅིག་འབད་ནི་འདི་གིས་ཁྱོད་རའི་གི་དཔོན་རྒྱལཔོ་གི་ཞབས་ལས་རྒྱལ་པོའི་གི་འོག་ལས་དེ་ལས་དེ་ལུ་ཏེ་ང་བཅས་བཟུམ་ཅིག་འབད་བ་ཅིན་རྐྱངམ་ཅིག་འགྱོ་ཡི་ར་ཟེར་སླབ་དོ་བཟུམ། དེ་ལས་ཁ་ཤས་ཁར་བཀལ་ཏེ་ར་ཨ་ནི་སྦེ་གཞུང་ཟཝ་ཨིན་པས་ཟེར་སླབ་མས་ཁྱོད་ཀྱིས། ད་ང་བཅས་བཟུམ་ཅིག་འབད་བ་ཅིན་གོང་མའི་གི་སྐུ་མདུན་ལས་རྐྱངམ་ཅིག་འགྱོ་བཅང་ས་འགྱོ་ཁ་ཤས་ཁར་བཀལ་ཏེ་གི་སྦེ་ཡར་ལས་མར་བདའ་སྟེ་གི་སྦེ་ཁྱོད་ཀྱིས་ཨ་ནི་སྦེ་ཞུ་ས་སྡོད་མས་ཟེར་མས། མར་ཁྱོད་རའི་གི་འོག་ལས་འདི་ཚུ་ལས་ཁྱོད་ཀྱི་དབང་ཚད་ཁར་བཀལ་ཏེ་གི་སྦེ་མགུ་ཏོ་བཏོག་ས་འོང་མས་ཟེར་བ་ཅིན་ཏེ་ལྟག་ལས་མར་སྡོད་མི་འདི་ཚུ་ལས་བཅང་ས་འགྱོ་ལེན་ས། འོག་ལས་མར་སྡོད་མི་འདི་ཚུ་ལས་དབང་ཚད་ཁར་བཀལ་ཏེ་གི་སྦེ་ཡར་ལས་བཀུག་མར་ལས་ཁེབས་སུ་བཏོན་སྦེ་ཨ་ནི་སྦེ་ཟ་སྡོད་མི་གི་མི་ཅིག་ད་ཨ་ནི་ཁྱོད་ཨིན་མས་སྨོ་ཟེར། དགོ་དགོ་པའི་གི་རྒྱལ་ཁབ་སྐྱོང་ས་མ་དགོ་པའི་གི་ཨ་ནི་སྦེ་ཁེབས་སུ་ར་ཟ་སྡོད་མི་གི་མི་ཅིག་ཟེར། ད་དེ་བཟུམ་སྦེ་ཁྱོད་མི་ཁྱོད་རང་གི་ཕམ་སྤུན་ཆ་རང་གི་བཟའ་ཚང་ནང་བཟུམ་ཅིག་འབད་བ་ཅིན་གནམ་མེད་ས་མེད་འཇིགས་སྐྲག་ནང་སྦེ་ནང་ལོག་ལོག་སྦེ་ཨ་ནི་སྦེ་གདོང་ཁ་ལས་མར་དགའ་འཛུམ་ཟེར་བ་ར་མེད་པར་ཨ་ནི་སྦེ་སྡོད་མི་མི་ཅིག་འཇིགས་སྐྲག་སྟོན་ཏེ་གི་སྦེ། ད་དེ་ལས་ཕྱིའི་མི་དང་ཨིན་ན་ཟེར་སླབ་པ་ཅིན་གནམ་མེད་ས་མེད་བཅང་ས་འགྱོ་ད་ཨ་ནི་སྦེ་རོགས་ཀྱི་ལྷམ་དང་རྐངམ་ཅིག་བདའ་ས་ཟེར་སྦེ་སྡོད་མི་མི་ཅིག་ཁྱོད་ཨིན་ཟེར་ང་གིས་གོ་ཡི་ཟེར། ད་ཨ་ནི་སྦེ་ཁྱོད་གནམ་མེད་ས་མེད་ཁྱོད་རའི་གི་གླིང་ལུ་ད་ཨ་ནི་སྦེ་དབང་ཚད་བཟོ་གནམ་མེད་ས་མེད་ཟ་སྦེ་སྡོད་མི་འདི་ད་རིས་ང་བཅས་ཧོར་ལུ་ཨ་ནི་བཟུམ་སྦེ་འགྱོ་མི་བཏུབ་སྨ་རེ་ཟེར་སླབ་པའི་ལོ་རྒྱུས་མས། ཁྱོད་ཀྱིས་ཁྱོད་རའི་གླིང་ལུ་འགྱོ་དོ་བཟུམ་ཅིག་ང་བཅས་ཧོར་ལུ་འགྱོ་མི་བཏུབ་གོ་ཟེར། དེ་ར་མ་ཚད་མི་ཁྱོད་བརྟེན་ནི་ག་ཏེ་ཁྱོད་ལྷོད་པས་ཟེར་སླབ་མས། ད་ང་བཅས་ར་སྒྲུང་ཅིག་ཚེས་བཅུ་སྒང་སྐབས་ལུ་སླབ་ནི་འདུག་པ་སྨོ་ལགས། ཨ་ནི་རས་པ་འདི་ལུ་ཅིག་སྒོམ་ཆེན་སྤྱང་ལུ་འདི་ཚུ་གངས་ཀྱི་ཤ་བདའ་ས་ལྷོད་པས། མར་མདའ་ལུ་ཉ་བཟུང་ས་གཙང་འགྲམ་ལུ་ཉ་བཟུང་ས་ཁྱོད་ལྷོད་པས་ཟེར། ཨ་ནི་བཟུམ་སྦེ་སླབ་དོ་བཟུམ་སྦེ་གླིང་གི་འདན་མ་རྒྱང་གྲགས་ཁྱོད་ཟེར་སླབ་མས། གནམ་ནུབ་མོ་ཇག་བཅད་དེ་གི་སྦེ་ག་ཏེ་ཡོད་སའི་གི་ས་གོ་ནང་ལུ་ཁྱོད་མ་ལྷོདཔ་ཟེར་མི་འདི་རྩ་དང་སྤུ་ལས་མིན་ནུག་ཟེར་སླབ་མས། ཡར་གཡུས་ཀྱི་ཕུ་ད་ལུ་ཨིན་ན་ལུ་ཇག་པ་ཅིག་འོང་སྟེ་གི་སྦེ་གཡུས་འདི་བཅོམ་ད་ལུ་ཟེར་སླབ་པ་ཅིན་དེ་ནང་གཡུས་འདི་བཅོམ་མི་གི་གྲངས་སུ་མི་ཅིག་བར་ན་ཀོ་ལུ་ད་རུང་ཨ་ནི་སྦེ་རྒྱལ་ཁབ་ག་ཏེ་སྦེ་རང་རང་སོ་སོའི་གི་རྫོང་འདི་ཚུ་འཛིན། ཨ་ནི་སྦེ་གི་སྡོད་པའི་གི་དུས་སུ་ལས་རུང་རྫོང་འདི་ནང་ལུ་མེ་སྤར་ད་ལུ་རྫོང་འདི་ག་ཅི་འབད་དོ་ལོ་ཟེར་སླབ་པ་ཅིན་ཨ་ནི་གི་གྲངས་སུ་ཅིག་ག་སྨོ་ཟེར་བ་ཅིན་འདན་མ་རྒྱང་གྲགས་ཁྱོད་ཨིན་པས་ཟེར་སླབ། ད་ང་བཅས་ཀྱི་ཧོར་ལུ་ཁྱོད་ཀྱིས་ཨ་ནི་སྦེ་ར་འབད་ཡི་ཟེར་མས། དེ་བཟུམ་སྦེ་ད་མར་ཧོར་གྱི་གཡུས་ཁ་ལུ་ཧོར་གྱི་མི་འདི་ཚུ་བསད། ཧོར་གྱི་ཆུ་འདི་ཚུ་ཏེ་ཁྲག་སྦེ་འགྱུར། ད་ཨ་ནི་སྦེ་འབད་མི་གི་གྲངས་སུ་ཅིག་ག་ཨིན་སྨོ་ཟེར་བ་ཅིན་ཨ་ནི་འདན་མ་རྒྱང་གྲགས་འདི་ད་ཨ་ནི་སྦེ་ཨིན་པས་ཟེར། ད་མདོར་བསྡུ་བ་ཅིན་ད་ཁྱོད་ཀྱིས་ང་བཅས་ཀྱི་ཧོར་ལུ་ཁྱོད་ཀྱིས་གནོདཔ་མ་བཀལཝ་ཟེར་མི་འདི་ཡར་གཡུས་ཀྱི་ཕུ་མར་ལུ་མདའ་གཡུས་ཀྱི་བར་ན་ཀོ་ལུ་ག་ཏེ་ལས་ཕར་ཁྱོད་ཀྱིས་ང་བཅས་ཀྱི་ཧོར་གྱི་རྒྱལ་ཁབ་འདི་ནང་ལུ་ཁྱོད་ཀྱིས་གནོདཔ་མ་བཀལཝ་ཟེར་མི་འདི་རྩ་དང་སྤུ་ལས་ར་མེད་སྨ་རེ་ཟེར། ཨ་ནི་གི་ལན་བཟུམ་ཅིག་གིས་སྦེ་ཉིནམ་ད་རིས་ང་བལྟ་ནི་ཨིན་ཟེར། ཨ་ནི་གི་ག་ར་སྤྱི་བསྡོམས་རྐྱབ་པའི་གི་ལན་འདི་ད་རིས་ཁྱོད་ལས་ལེན་ནི་ཨིན་སྨ་རེ་ཟེར། ཁྱོད་ཁྱོད་ར་གི་བཟའ་ཚང་གི་ནང་ན་ལུ་ཏེ་གནམ་མེད་ས་མེད་བརྒྱ་བཤད་སྟོང་བཤད་སྦེ་བཟའ་ཚང་གི་ནང་ན་ལུ་ མེད་ས་མེད་འཇིགས་སྐྲག་སྦེ་ཐགཔ་རྒྱ་ཨ་ནི་བཟུམ་གྱི་ཡོད་མི་འདི་དགྲ་བྱམས་ཆེན་གྱི་སྦུག་ལུ་གདོང་ཁ་ལུ་ཡང་དེ་སྦེ་འགྱོ་བཏུབ་འོང་ཟེར་མནོ་མས། འགྱོ་མི་བཏུབ་སྨ་རེ་ཟེར་སླབ་མས། བཟའ་ཚང་ནང་གི་ཕ་དགྲ་འདི་གིས་རང་གི་བཟའ་ཚང་འདི་ནང་ལུ་ཨ་ནི་སྦེ་འབད་ཡི་ཟེར་མས་པ། ཏེ་གནམ་མེད་ས་མེད་འཇིགས་སྐྲག་ནང་སྦེ་ཁ་འདྲོག་སི་སི་སྦེ་སླབ། གནམ་མེད་ས་མེད་འཇིགས་སྐྲག་སྟོན་ཏེ་གི་སྦེ། ད་ཨ་ནི་ཕ་དགྲ་འདི་གིས་བཟའ་ཚང་ནང་འགྱོ་བཏུབ་ཟེར་བར་ཆད་ག་གི་དགྲ་བྱམས་ཆེན་དེ་ལུ་ཡ་ལུ་གིས་ཨ་ནི་སྦེ་འབད་ཡི་ཟེར་སླབ་མས། ཨ་ནི་རང་གི་བཟའ་ཚང་ནང་ལུ་འཇིགས་སྐྲག་སྟོན་འགྱོ་བཏུབ་བཏུབ་བཟུམ་སྦེ་ནཱ་དགྲ་བྱམས་ཆེན་གྱི་གདོང་ཁ་ལུ་ཨ་ནི་སྦེ་འགྱོ་མི་བཏུབ་སྨ་རེ་ཟེར། ད་མདོར་བསྡུ་བ་ཅིན་ཏེ་གནམ་མེད་ས་མེད་གཏམ་ཏེ་ག་དྲག་སྦེ་སླབ་པའི་གི་ཁུངས་མེད་ཨིན་མས། ད་ཁྱོད་ཀྱིས་ཧོར་གྱི་མི་གཞན་ལུ་དམག་གཞན་མི་ལུ་འགྱོ་བཏུབ་བཏུབ་བཟུམ་སྦེ་ང་བཟའ་འདི་ཨམ་ནང་ལུ་ཏེ་འགྱོ་བཏུབ་མི་བཏུབ་ཅིག་ཏེ་ཁྱོད་ཀྱིས་བལྟ་སྨ་རེ་ཟེར། ད་ནམ་མཁའ་ལས་བབས་མི་གི་ཐོག་འདི་ཁྱོད་ཀྱིས་ཡར་བཟློག་ཚུགསཔ་བཟུམ་ཅིག་འབད་བ་ཅིན་ཏེ་ང་བཟའ་འདི་ཨམ་ནང་གི་གདོང་འདི་ཁྱོད་ཀྱིས་བསད་ཚུགས་ས་མས། དེ་བཟུམ་སྦེ་འཆི་བདག་གཤིན་རྗེ་འདི་གི་ཞལ་ངོ་འདི་འཆི་བདག་གཤིན་རྗེ་འདི་གི་ནུས་པ་འདི་ཁྱོད་ཀྱིས་ཕར་བཟློག་ཚུགས་གདོང་འདི་ཁྱོད་ཀྱིས་བཟློག་ཚུགསཔ་བཟུམ་ཅིག་འབད་བ་ཅིན་ང་བཟའ་འདི་ཨམ་ནང་གི་བྱམས་ཆེན་འདི་ཁྱོད་ཀྱིས་བཅོ་ཟེར་སླབ་མས། དེ་བཟུམ་སྦེ་ཁྱོད་སྟག་ཨིན་ཟེར་མནོ་བསམ་བཏང་བཟུམ་ཅིག་འབད་བ་ཅིན་ཁྱོད་སྟག་ཨིན་ཟེར་རྡེའུ་ཞྭ་རྐྱབ་ནི་ཟེར་འོང་པ་ཅིན་ཁྱོད་སྟག་གི་རྡེའུ་ཞྭ་འདི་ཁྲག་ལུ་ང་གིས་ཚར་གཅིག་བསྒྱུར་གེ་ཟེར་སླབ་མས། ཁྱོད་སྟག་མ་ཤིཝ་ལས་ང་གིས་བཟུང་ཞིན་ན་སྦེ་ཨ་ནི་པར་བུ་བཅོམ་ཞིན་ན་སྦེ་སྟག་གི་དོན་ཧིང་འདི་ཏེ་ང་གིས་བཏོན་ཞིན་ན་སྦེ་སྟག་གི་པགས་ཀོ་འདི་བཤུ་འབག་ནི་གི་རྩིས་ཨིན་ཟེར་སླབ་མས་ལགས། ད་ཨ་ནི་བཟུམ་སྦེ་ད་ནཱ་ལས་མར་ཏེ་ལེ་ཤ་འདུག། ཉིནམ་ད་རེས་ཀྱི་ཉིནམ་འདི་ལུ་ཁྱོད་ཤི་ནི་གི་དུས་ཚོད་འདི་རན་ཞིན་ན་སྦེ་ད་ག་གིས་ཤོག་ཟེར་སླབ་མི་མེད། ག་གིས་ཕུད་བཏང་མི་མེད་པར་ང་བཟའ་འདི་ཨམ་ནང་གི་གདོང་ཁ་ལུ་ཁྱོད་བཀྲོངས་བཏང་ཨ་ནི་སྦེ་འོང་མི་འདི་ཁྱོད་ཚེ་སྲོག་ཚེ་རྫོགས་པའི་གི་རྟགས་ཨིན་སྨ་རེ་ཟེར་སླབ་མས་ལགས། ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་ཁྱོད་འདན་མ་ཟེར་མི་འདི་གི་མིང་ཅིག་མ་གཏོགས་ཅིག་ལུ་ཁྱོད་ས་སྟེང་འདི་གི་ཐོག་ལུ་བཞག་ནི་མེདཔ་ཅིག་ཏེ་ང་བཟའ་འདི་ཨམ་ནང་གིས་བཟོ་ནི་ཨིན་སྨ་རེ། དོགས་པ་ར་མེད་ཨིན་ཟེར་སླབ་མས་ལགས། ང་ད་ལུ་རང་དབང་ཡང་ཐོབ། ད་ལུ་ལག་རྒྱ་ཡོད་ནི་འདི་གིས་ཏེ་ངེ་གི་མིང་ལུ་མདའ་སྐྱེམ་ཨམ་ནང་ཐེབས་དྲུག་ཟེར། ཏེ་མདའ་རྐྱབ་ཐེངས་ཅིག་ནང་ལུ་ཏེ་ཐེངས་མ་གཅིག་གིས་མདའ་དྲུག་ཨ་ནི་སྦེ་རྐྱབ་ཚུགས་མི་གི་མི་ང་ཨིན་ཟེར་སླབ་མས། ང་དཔོན་གུར་དཀར་རྒྱལ་པོའི་གི་བཀའ་དྲིན་ལས་བརྟེན་ཏེ་གི་སྦེ་ཕོ་བརྒྱ་དང་སྟོང་གི་སྦུག་ལས་དྲག་ཤོས་ཨིན་ཟེར། ཕོ་བརྒྱ་དང་སྟོང་གི་སྦུག་ལས་དྲག་ཤོས་སྦེ་ཡར་ལྟག་ལས་མར་སྡོད་མི་མི་ཅིག་ང་ཨིན་སྨ་རེ་ཟེར། དེ་ར་མ་ཚད་མི་ང་ལུ་མདའ་ལུ་ནུས་པ་མདའ་ལུ་རང་དབང་ཨ་ནི་སྦེ་ཐོབ་ཟེར་མི་གི་གཏམ་སྙན་གྲགས་འདི་འཛམ་བུ་གླིང་གི་ས་ཆ་ནང་ལུ་མ་ཁྱབ་མི་ཨིན་ཟེར། ད་སྟོད་ཀྱི་གངས་རི་ཨིན་ཟེར་ཅི་རུང་ར་ངེ་གི་མདའ་འདི་གིས་སྦེ་བཏོག་བཏང་མ་ཚུགས་བཤུ་བཏང་མ་ཚུགས་མི་ཨིན་ཟེར། བར་ན་ཀོ་གི་བཙན་རྫོང་ཨིན་ཟེར་ཅི་རུང་ར་དེ་ལས་ཏེ་གོ་ཁྲབ་གོ་མཚོན་ག་དེམ་ཅིག་ཡོད་ཟེར་ཅི་རུང་ར་ངེའི་མདའ་འདི་གིས་བཏོག་མ་ཚུགས་ངེའི་མདའ་འདི་གིས་ཆོད་མ་ཚུགས་ཟེར་མི་འདི་རྩ་དང་སྤུ་ལས་ར་མེད་ཨིན་ཟེར། ཨ་ནི་བཟུམ་གྱི་མདའ་འདི་ཉིནམ་ད་རེས་ཀྱི་ཉིནམ་འདི་ལུ་ཁྱོད་ལུ་བཏང་ཞིན་ན་སྦེ་ཁྱོད་ཀྱི་ལུས་དང་རྣམ་ཤེས་གཉིས་འདི་ང་གིས་ཁ་བཤལ་བཏང་གེ་སྨ་རེ་ཟེར། ད་ལུས་དང་རྣམ་ཤེས་གཉིས་འདི་ཁ་བཤལ་བཏང་ཚར་བའི་གི་ཤུལ་མ་ལུ་ད་མཐའ་མཇུག་དམྱལ་བ་ལུ་ཅིག་ཏེ་ཁྱོད་ང་གིས་བཏང་ར་བཏང་ནི་ཨིན་ཟེར། ད་ད་རེས་ངེ་གི་དུག་མདའ་འདི་གི་སྣེ་ཁྲིད་འདི་ཁྱེད་ལྷ་འདི་ཚུ་གིས་ཏེ་ཁྲིད་ཞིན་ན་སྦེ་ད་ཁོ་འདན་མ་བྱང་ཁྲ་འདི་ཐལ་བར་བརླག། ང་བཟའ་འདི་ཨམ་ནག་འདི་གི་མིང་གཏམ་འདི་ཏེ་དགུང་ལུ་གྲགས་ནི་ཅིག་འབད་ནི་ཨིན་ཟེར། ཁྱེད་གླིང་གི་འདན་མ་བྱང་ཁྲ་འདི་གི་སེམས་ཁ་ལུ་ད་ཨ་ནི་བཞག་ཟེར་ཞིནམ་ཁོ་གིས་ནཱ་ལས་ཕར་ལུ་ཏེ་མདའ་དྲུག་འདི་ཐེངས་མ་གཅིག་གི་ནང་ན་ལུ་བཏངམ་ད་ལུ་ད་དེ་ལས་ཏེ་མདའ་གི་གཅིག་གིས་འདན་མ་བྱང་ཁྲ་གི་དེ་ལས་ཏེ་གདོང་ཁ་ཨིན་པས་ཟེར་སླབ་མས་ལགས། དེ་ལས་གཅིག་འདི་གཡས་ཀྱི་ཁ་ཐུག་ལུ་གཅིག་གཡོན་གྱི་ཁ་ཐུག་ལུ་སྦེ་སྦེ། ད་མདའ་གསུམ་འདི་ཏིག་ཏིག་ས་ར་དེ་ལས་ཏེ་འདན་མ་བྱང་ཁྲ་གི་གཟུགས་ཁ་ལུ་སྐུ་གཟུགས་འདི་ཁ་ལུ་ཕོགཔ་ད་ལུ་ཏེ་ཁོ་ལུ་ཁོའི་མདའ་གི་ཤུགས་ཡོད། དེ་ལས་ཏེ་མདའ་གི་ནུས་པ་ཏེ་བདུད་ཀྱི་དེ་ལས་ཏེ་བུ་འབད་ནི་འདི་གིས་དེ་ལས་ཏེ་སྤྱིར་བཏང་གི་ཁོ་གི་མདའ་གི་ཤུགས་ཡོད་པའི་ཤུལ་འདན་མ་བྱང་ཁྲ་གི་གོ་ཁྲབ་དང་དེ་ལས་ཨ་ནི་འདི་ཚུ་འདི་ཕུད་ན་ཅིག་ར་ལྷག་འགྱོ་མེད་པར་བཏོག་བཏང་ད་ལོ་ཟེར་ཨིན་པས་ལགས། ད་ཨ་ནི་འདི་ཨིན་རུང་ར་ད་དེ་ནང་ལུ་ཏེ་གླིང་གེ་སར་རྒྱལཔོ་གིས་དམིགས་བསལ་སྦེ་གནང་གནང་བའི་གི་ཏེ་སྲུང་འཁོརཔ་དང་དེ་ལས་ཏེ་མཚོན་ཐུབ་ཨ་ནི་འདི་ཚུ་གི་རྟེན་མ་གཏོགས་ཅིག་ལུ་ཨ་ནི་རྟེན་འདི་ཚུ་བྱིན་རླབས་ཆེ་ར་ཆེ་ནི་འདི་གིས་སྐུ་གཟུགས་ལུ་གནོད་མ་ཚུགས་མ་གཏོགས་ཅིག་ལུ་སྤྱིར་བཏང་གི་གཟུགས་ཁར་ཡོད་མི་གི་ གོ་ཁྲབ་དང་ཨ་ནི་ཚུ་འདི་ཏེ་ད་ཧོན་འགྱོ་ར་མེད་པར་གཏོར་བཏང་ད་ལོ་ཟེར་ཨིན་པས་ལགས། ད་དེ་གི་སྐབས་ལུ་འདན་མ་བྱང་ཁྲ་འདི་གནམ་མེད་ས་མེད་ངར་ལངས་ཏེ་གི་སྦེ་ཨའོ་ཨ་ནི་མི་འདི་ད་རེས་ང་ཁོ་ལུ་མདའ་རྐྱབ་རུང་མདའ་གིས་གླགས་མི་ཁེལ་ནི་མས་ཟེར། ཁོ་རླུང་སྦེ་ཡལ་འགྱོ་ནི་ཨིན་པས་ཟེར། གྱི་ཅུང་གཡུག་ས་ཅིག་རུང་ར་བར་ན་སྟོངམ་ལུ་གཡུག་དོ་བཟུམ་སྦེ་ཏེ་ཁོ་ལུ་གླགས་མི་ཁེལ་ནི་མས། དེ་ལས་རླུང་སྦེ་ད་ཨ་ནི་སྦེ་ཡལ་འགྱོ་སྟེ་འོང་མས་ཟེར། ད་དང་པ་ར་ཁོ་ལུ་གླུ་ཅིག་བཏང་ཟེར་བཏབ་ཞིནམ་ལས་ཁོ་གླུ་འདི་ལུ་སེམས་ཡེངས་སྡོད་པའི་གི་བར་ན་ཁོ་ལུ་ཡེམ་ཅིག་རྐྱབ་ཞིནམ་ལས་དེ་ལས་ཏེ་མདའ་འདི་མགུ་སྐོར་གྱི་ཐོག་ལས་སྦེ་རྐྱབ་ཞིནམ་ལས་ཁོ་ཨ་ནི་མདའ་གཅིག་གི་འོག་ལུ་བསྒྲལ་བཏང་མ་ཚུགསཔ་བཟུམ་ཅིག་འབད་བ་ཅིན་འདི་སྤྱིར་བཏང་གི་ཏེ་མཚོན་གྱི་ལུ་ཁོ་ལུ་འདི་རྩ་དང་སྤུ་ལས་ར་ཏེ་གླགས་མི་ཁེལ་ནི་མས། མགུ་སྐོར་གཅིག་གི་ཐོག་ལས་སྦེ་འབད་ཞིནམ་ལས་ཁོ་མདའ་གཅིག་གི་འོག་ལུ་བསྒྲལ་ར་བསྒྲལ་དགོ་པས་ཟེར། དེ་མེན་པ་ཅིན་ཁོ་རླུང་སྦེ་ཡལ་འགྱོ་སྟེ་གི་སྦེ་ཏེ་ད་རེས་གླགས་ཁེལ་ཁེལ་འདྲཝ་ཅིག་མེད་པའི་ཁར་ལུ་གླིང་གི་དམག་ད་ལྟོ་ཚུན་ཚོད་ཀྱི་ནང་ན་ལུ་ད་ཧ་ལམ་ཅིག་ཏེ་ཁོང་གི་ལག་པར་ཤོར་སོ་ཡི་ཟེར། ད་རེས་ཀྱི་ཉིནམ་འདི་ལུ་ད་ད་རེས་འདི་ཁོ་གིས་ཧེང་སྐལ་ར་ད་གླིང་གི་དམག་མ་ཚད་དཔའ་བརྟུལ་འདི་ཚུ་ལུ་གནོད་ར་གནོད་ནི་ཨིན་མས་ཟེར་ཐུགས་བཞེད་གནང་མི་ཤུལ་ད་བཀའ་བློན་འདན་མ་བྱང་ཁྲ་འདི་གིས་ཏེ་གཞུ་འདི་ཁ་ལུ་ཏེ་མདའ་ཅིག་བཀལ་སྦེ་འབད་ཤུལ་ད་དེ་ལས་ཏེ་ལོ་རྒྱུས་དེ་སྦེ་སླབ་ཅི་ཨིན་ཟེར་ཨིན་པས་ལགས། ཕར་གཟའ་བདུད་ཨམ་ནག་གི་ཏེ་རྒྱབ་ཁ་ལུ་ཏེ་རྡོ་གནམ་མེད་ས་མེད་རྡོ་སྦོམ་ཅིག་འདུག་ཟེར་ཨིན་པས་ལགས། ད་ཨ་ནི་འདི་ཁ་ལུ་ཏེ་དང་པ་ར་སྐྱེས་པ་དཔའ་བོ་འདི་ཚུ་གིས་ཨ་ནི་སྦེ་འབད་ནི་འདུག་པ། འཇིགས་སྐྲག་སྟོན་ནི་གི་དོན་དག་ལུ་ངེ་གི་མདའ་འདི་ལུ་ནུས་པ་ཨ་ནེམ་ཅིག་ཡོད་ཟེར་སྟོན་ནི་གི་དོན་དག་ལུ་ད་ཨ་ནི་སྦེ་ཏེ་ཁོ་གིས་དེ་སྦེ་སླབ་ཡི་ཟེར་སླབ་མས། ཡ་ད་ཕར་ཁྱོད་ར་ཕར་ལུ་བལྟ་ད་ཟེར། ཁྱོད་ཀྱི་མདའ་འདི་རྒོད་རོ་གི་མདའ་ཨིན་པས། མདའ་རྐྱབ་པ་ཅིན་ཨ་ནི་སྦེ་རྐྱབ་དགོ། ནུས་པ་དགོ་ན་ཨ་ནི་སྦེ་དགོ་ཟེར། ད་ཨ་ཕི་ཁོ་གིས་མདའ་འདི་ཏེ་དང་པ་ར་ཨ་ནི་རྡོ་འདི་ཁར་རྐྱབ་ཞིནམ་ལས་རྡོ་འདི་བཏོག་བཏང་ཞིནམ་ལས་ངེ་གི་མདའ་འདི་ལུ་ནུས་པ་ཨ་ནེམ་ཅིག་ཡོད་ཟེར་ཏེ་སྟོན་ནི་གི་ཨིནམ་བཟོ་སྟེ་གི་སྦེ་མ་པ་ཨ་ནི་མདའ་འདི་ཁོ་ཁ་ར་བླུག་ནི་མས། ཏེ་ཐལ་མ་ཆུག་པ་ར། ཨིན་རུང་ར་ཁོ་སེམས་ཡེངས་བཅུག་ནི་གི་དོན་དག་ལུ་ཨ་ཕི་ཁར་བལྟ་ད། དང་པ་ར་ངེ་གི་མདའ་ལུ་ནུས་པ་ག་དེམ་ཅིག་ཡོད་ག་མེད་ག་དེ་ལས་ཏེ་སྟོན་གེ་ཟེར་ཨ་ཕི་ཁ་ལུ་རྐྱབ་ནི་ཨིན་ཟེར་བཏབ་ཞིནམ་ལས་དོན་དུ་ངོ་མ་འདི་མདའ་འདི་ཁོ་ཁར་བཏང་ནི་སྦེ་ར་ཏེ་ཨ་ནི་སྦེ་སྡིག་སྡིག་སྦེ་འབད་ཞིནམ་ཏེ་སླབ་ཅི་ཟེར་མས། ཡ་ཁོ་རེ་ཟེར། གཟའ་བདུད་ཨམ་ནག་ཟེར། ཁྱོད་མདའ་གནམ་མེད་ས་མེད་མདའ་ལུ་རང་དབང་ཡོད་ལོ་ཟེར། མདའ་རྐྱབ་ཐེངས་ཅིག་ནང་ལུ་མདའ་དྲུག་དེ་ཡང་རྐྱབ་ས་ཅིག་འདི་ཕོག་ཕོག་ས་ཅིག་འདི་གིས་བཏོག་ཚུགསཔ་སྦེ་ད་ཨ་ནི་སྦེ་ཨིན་ཟེར་སླབ་མས། ཁྱོད་ཀྱི་མདའ་འདི་གིས་ངེ་གི་གཟུགས་ཁར་ཡོད་མི་གི་གོ་ཁྲབ་དང་ཨ་ནི་གིས་བཏོག་ཚུགས་མི་གི་ཏེ་མདའ་ཅིག་ར་ཨིན་པས་ཟེར་མས། དེམ་ཅིག་ལུ་མདའ་ལུ་རང་དབང་ཐོབ་ཟེར་རྩིཝ་ཨིན་ན་ཟེར། མདའ་ལུ་རང་དབང་ཐོབ་བཟུམ་ཅིག་འབད་བ་ཅིན་ཏེ་ཨ་ནི་བཟུམ་ཅིག་དགོ་ཟེར། དང་པ་ར་ངེ་གི་མདའ་འདི་ལུ་བལྟ་སྨ་རེ་ཟེར། ང་སྦེ་ཕར་གྱི་ལོགས་ཀྱི་བྱག་འདི་དེ་ལས་ཏེ་ཐལ་བ་སྦེ་དུ་སུ་ལོང་ལོང་ཅིག་བཟོ་གེ། མདའ་ལུ་རང་དབང་ཐོབ་པ་ཅིན་ཨ་ནེམ་བཟུམ་ཅིག་དགོ་ཟེར། ད་དེ་ལས་འབདན་ཡ་གླིང་གི་འདན་མ་བྱང་ཁྲ་འདི་ལུ་དེ་ལས་ཏེ་མདའ་འདི་ལུ་འགྲན་ཟླ་འབད་ཚུགས་མི་ཚུགས་ཏེ་ཁྱོད་ཀྱིས་ཧ་ན་ཤེས་ཟེར་ཞིནམ་ཏེ་བཀའ་བློན་འདན་མ་བྱང་ཁྲ་འདི་གིས་དེ་ལས་ནཱ་ལས་ཕར་ལུ་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། སྐྱབས་རྒྱལ་བ་རྒྱ་མཚོའི་ཞབས་ལ་འདུད། མི་འདི་སྤྱི་བོའི་གཙུག་ཏུ་བཞུགས། ད་རེས་ད་འདན་མ་ངེ་གི་དེ་ལས་ཏེ་སྡོང་གྲོགས་མཛོད་ཟེར། ད་དེ་ལས་ས་གོ་འདི་བཟུམ་ཅིག་འབད་བ་ཅིན་ཧོ་ཨར་ཤེ་ཐང་གི་གཡས་ཀྱི་ཁ་ཐུག་ལུ་ཕོག་དོ་མས། ཏེ་ཁོང་གཉིས་ཨ་ནི་ཐང་གི་གཡས་ཀྱི་ཟུར་ཁ་ལུ་ཨིན་པས་ཟེར། ད་གླུ་འདི་ང་གླིང་གི་བཀའ་བློན་འདན་མ་བྱང་ཁྲ་གི་ཏེ་གླུ་ཐུང་ཟེར་མི་འདི་ཨིན་ཟེར། ད་ང་གླིང་གི་བཀའ་བློན་འདན་མ་བྱང་ཁྲ་དཔའ་བོ་ངར་ངམ་ཨ་ནི་ངེ་གི་ཁ་ལན་ཅིག་དང་དེ་ལས་ཏེ་ཧོར་འདི་ཚུ་གིས་ཚུར་བལྟ་སྟེ་གི་སྦེ་ཨ་ནི་སྦེ་འབད་མི་འདི་གི་ལན་ཅིག་ཕར་འཕྲོད་ནི་འདི་གི་གཉིས། དེ་ལས་ཏེ་གླིང་གི་དཔའ་བརྟུལ་ལ་དམག་ཨ་ནི་སྦེ་ཤོར་མི་འདི་ཚུ་གི་ལན་འདི་གི་གསུམ། ཨ་ནི་ཏེ་ད་རེས་འབད་མ་ཚུགས་པ་ཅིན་ང་གླིང་གི་བློན་ཆེན་འདན་མ་བྱང་ཁྲ་མེན་པའི་གི་རྟགས་ར་ཨིན་ཟེར། ཁྱོད་མི་ཁྱོད་ཁྱོད་ར་གིས་སླབ་དོ་བཟུམ་སྦེ་ཏེ་དེ་སྦེ་ར་ཨིན་པས་ཟེར། ཧོར་གྱི་གོང་གནོན་སྡོད་མི་ཅིག་ཏེ་ཐང་དམར་པོའི་གི་སྦུག་ལུ་དེ་ལས་ཏེ་སྒར་གྱི་ཏེ་གོང་གནོན་སྡོད་མི་གི་མེན་དེ་སྦེ་མེན་མས་ལགས། ཁྱོད་ཀྱིས་སླབ་དོ་བཟུམ་སྦེ་དེ་སྦེ་ར་ཨིན་ཟེར་སྦེ་ང་གླིང་གི་བཀའ་བློན་འདན་མ་བྱང་ཁྲ་འདི་ཡར་ལས་མར་ལུ་ལྟག་ལས་མར་གནོན་སྡོད་མི་གི་མི་ཅིག་ར་ཨིན་ཟེར་སླབ་པས། ལྷག་པར་དུ་ཧོར་ལུ་ལྷོད་པའི་ཉིནམ་ལས་འགོ་བཙུགས་ཏེ་གི་སྦེ་ཁྱེད་ཧོར་གྱི་ཧོར་འདི་ཚུ་གི་གོང་ལས་མར་ལྟག་ལས་མར་གནོན་སྡོད་མི་གི་ཅིག་ཁྱེད་ཆ་ཁྱབ་ཀྱི་གཉའ་ཨ་ནི་བཅག་ཨ་ནི་སྦེ་ཐང་དམར་པོའི་གི་སྦུག་ལུ་དམག་གི་ནང་གི་དམག་གི་གོང་གནོན་ ཨ་ནི་སྦེ་དེ་ལས་ཏེ་ཧོར་གྱི་ཆུ་འདི་ཚུ་ཁྲག་ལུ་འགྱུར། ཏེ་ཨ་ནི་སྦེ་སྡོད་མི་གི་ཏེ་འདན་མ་བྱང་ཁྲ་ཟེར་མི་འདི་ང་ཨིན་ཟེར་ཁྱོད་ཀྱིས་ཤེས་ནུག། ཏེ་ཐལ་བའི་བར་ཨིན། ཐེ་ཚོམ་ག་ནི་མེད་སྨ་རེ་ཟེར། ད་ནམ་ར་འབད་སོ་ཅི་རུང་ར་དེ་ལས་ཏེ་ཨ་ད་ཡུལ་ཟེར་ངུ་སྡོད་མེན་པར་དེ་ལས་ཕྱག་དང་ཧུ་གི་ཐོག་ལས་སྦེ་ད་ཨ་ནི་སྦེ་རྒྱལ་ཁ་བླངས་སྡོད་མི་གི་མི་ཅིག་ར་ཨིན་ཟེར། ད་ཧ་ཧ་ཧི་ཧི་གི་ཐོག་ལས་སྦེ་ད་ཨ་ནི་སྦེ་ནམ་ར་འབད་སོ་ཅི་རུང་ར་རྒྱལ་ཁ་ལེན་སྡོད་མི་གི་དེ་ལས་མི་ཅིག་ཐད་རི་བ་རི་ར་ང་ཨིན་སྨ་རེ་ཟེར། ད་མི་ང་ཡོད་སའི་གི་ས་གོ་འདི་ནང་ལུ་དུས་ནམ་ར་འབད་སོ་ཅི་རུང་ར་རྒྱལ་ཁ་ཐོབ་ཆི་ནུག་ཟེར། མི་ང་ཡོད་སའི་ས་གོ་འདི་ནང་ནམ་ར་འབད་སོ་ཅི་རུང་ར་ཚ་ཁ་ཚུད་ནུག་ཟེར། ཨ་ནི་བཟུམ་ཙང་ཙང་ཨིན། ཨ་ནི་ཁྱོད་ཀྱི་མིག་ཏོ་གིས་མཐོང་ཅི་ག་ཟེར། རྣམ་ཅོ་གིས་ཁྱོད་ཀྱིས་གོ་ནུག། མིག་ཏོ་གིས་མཐོང་ནུག་ག། ཨིན་དེ་སྦེ་ར་ཨིན་ཟེར། ཧོར་གྱི་རྒྱལ་ཁབ་འདི་ནང་འོང་ཞིནམ་ལས་ཁྱེད་ཧོར་གྱི་མི་འདི་ཚུ་ལུ་ལན་རྐྱབ་མ་ཚུགསཔ་ཟེར་མི་འདི་རྩ་ལས་མ་བྱུང་ཟེར། དེ་ར་མ་ཚད་ངེ་གི་འདན་མ་བྱང་ཁྲ་ང་གིས་ཁྱེད་ཧེ་མ་གླིང་ལུ་འབད་མི་འདི་གི་ལན་འདི་སྙིང་ཚིམ་ཏོག་ཏོ་སྦེ་ར་ཏེ་ང་གིས་ཨ་ནི་སྦེ་ར་བཏང་ཡི་ཟེར། དེ་ར་མ་ཚད་ང་གིས་ཧོར་གྱི་རྒྱུ་ནོར་ལོངས་སྤྱོད་རྟ་དང་ལུག་གཡག་ག་ཅི་ར་ཨིན་ཟེར་ཅི་རུང་ར་ལྷག་འཕྲོ་ར་མ་བཞག་པར་ཨ་ནི་སྦེ་ལེན་ཚུགས་ཅི་ཟེར། ད་དེ་བཟུམ་སྦེ་ད་པ་ལ་དཔའ་བོ་སེང་སྟག་ཨ་དོམ་འདི་གིས་གནམ་ཡོད་སྤོ་ཡོད་ཀྱི་དོན་ཧིང་འདི་ཚུ་མ་ཞུ་ལས་ར་ད་ཨ་ནི་སྦེ་བཏོན་ཡི་ཟེར་ཏེ་སླབ་པའི་ལོ་རྒྱུས་མས། རི་ཁར་འགྱོ་རི་ཁ་གི་རྟ་དང་ནོར་འདི་ཚུ་འཕྱོག་མི་འདི་ཚུ་ང་ཨིན་ཟེར། ཨ་ནི་སྦེ་ཏེ་ཁོང་གིས་ཏེ་ཨིན་ཟེར་སླབ་མས། དེ་ལས་ཏེ་གཡུས་བཤལ་རྒྱལ་ཁབ་བཤལ་ཏེ་གི་སྦེ་དེ་ནང་གི་ཁྱིམ་ཡོད་རུང་མེ་སྤར། རྫོང་ཡོད་རུང་གཏོར། མ་ནི་མི་ཡོད་མི་གི་འདྲེ་ད་ཨ་ནི་འབད་མི་འདི་ཅིག་ག་སྨོ་ཟེར་བ་ཅིན་དགའ་ལྡན་ཆོས་སྐྱོང་བེར་ནག་འདི་ཁོ་ཨིན་སྨ་རེ་ཟེར། ད་ཨ་ནི་གིས་ཏེ་ཁྱེད་ཀྱི་ཧོར་གྱི་དམག་དཔོན་བཙན་དམར་པོ་གེར་སྐྱེས་ཟེར་མི་འདི་གི་བགོ་སྐལ་བླངས་མི་འདི་ད་ཨ་ནི་གཅིག་ཁོ་ཨིན། གཅིག་ང་འདན་མ་བྱང་ཁྲ་འདི་ཨིན་ཟེར། ད་ག་དེ་སྦེ་ཨིན་རུང་ད་ནཱ་ལས་མར་ཨ་ནི་ལེ་ཤ་ཡོད་ཟེར་ཅིག་ལེ་ཤ་རྐྱབ་ཤོད་ད་གེ་ལགས། ད་ཨ་ནི་སྦེ་འབད་ཡི་ཟེར་ཏེ་ཨ་ནི་ཨ་ནི་སྦེ་བསད་ཅི། ཨ་ནི་ང་ཨིན་ལོ། ཨ་ནི་ཁོ་ཨིན་ལོ། ཨ་ཕ་ལས་ཨ་ནི་ཨ་ནི་སྦེ་ལེན་ཡི་ལོ་ཟེར། ད་ག་ར་ཨ་ནི་སྦེ་མས། ང་བཅས་ཀྱིས་ཨ་ནི་སྦེ་འབད་བའི་སྐབས་སུ་ལུ་ཁྱོད་ག་ཏེ་ཟེར་མི་འདི་ག་ལུ་འབད་འཛུལ་སྡོད་ད་སྨོ་འོང་ཟེར། ད་ཨ་ནི་བཟུམ་གྱི་ཕར་བལྟ་སྟེ་གི་སྦེ་ད་སླབ་པའི་གི་ལོ་རྒྱུས་ཙང་ཙང་ཨིན་པས། ད་མཇུག་ར་ད་ད་རིས་ང་འདན་མ་བྱང་ཁྲ་ངེ་གི་མདའ་འདི་ཏེ་ཁྱོད་ལུ་འཕང་ནི་ཨིན་ཟེར། ད་ངེ་གི་མདའ་འདི་ཏེ་ནམ་མཁའ་ལས་བབས་མི་གི་ཐོག་ཏེ་ངངམ་འདི་དང་དེ་ལས་ཏེ་འདན་མ་བྱང་ཁྲ་ངེ་གི་ཏེ་མདའ་གཉིས་འདི་ལུ་ཁྱད་པར་ག་ནི་མེད་ཟེར། ད་ཨ་ནི་ཐོག་འདི་གིས་ཕར་གྱི་བྱག་འདི་གཏོར་ཏེ་ད་རིས་ངེ་གི་མདའ་འདི་གིས་ད་ཨ་ཕི་འདི་གཏོར་ནི་ཨིན་ཟེར། ད་ཁྱོད་སླབ་དོ་བཟུམ་ཁྱོད་ཀྱིས་ཁྱོད་བཟུམ་སྦེ་མདའ་རྐྱབ་ཐེངས་གཅིག་གི་ནང་ན་ལུ་མདའ་དྲུག་སྟབས་གཅིག་སྦེ་ང་གིས་རྐྱབ་མི་ཤེས་ཟེར། དེ་འབདཝ་ད་ལུ་མདའ་དྲུག་པ་ལྷག་པའི་གི་མདའ་གཅིག་འདི་གིས་ར་ད་ཨ་ནི་གིས་ར་བཏུབ་ཟེར། ཏེ་ཁྱོད་མདའ་དྲུག་རྐྱབ་རུང་དོན་དག་ག་ནི་མིན་འདུག། མདའ་གཅིག་ངེ་གི་མདའ་གཅིག་འདི་གིས་ར་ཁྱོད་མདའ་ལྷང་ལྷང་ཅིག་ང་བཟོ་གེ་སྨ་རེ་ཟེར། ཨིན་ན་མེན་ན་ཁྱོད་ར་བལྟ་ཤིག་ཟེར་ཞུ་ནི། དེ་ལས་ཏེ་ཨ་ནི་མདའ་འདི་དེ་ལས་ཏེ་ཚ་འདི་ཏེ་ཨ་ཕི་རྡོ་འདི་གིས་བཏེག་དོ་བཟུམ་སྦེ་ད་ཨ་ནི་སྦེ་འབད་ཞུ་ནི། དེ་ལས་ཏེ་གླུ་འདི་ཏེ་བླངས་ཏེ་གི་སྦེ་གླུ་འདི་བཏང་མི་བར་ན་ཀོ་ལུ་ད་དེ་ལས་ཁོ་མནོ་བསམ་འདི་ད་ཨ་ནི་སྦེ་བཏང་སྡོད་དོ་མི་ཟེར་སྦེ་འདན་མ་འདི་གི་མདའ་གི་ཚ་འདི་ཕར་འབའ་འདི་རྡོ་འདི་གིས་བཏེག་སྦེ་འབདཝ་ད་ལུ་ཐད་རི་བ་རི་ར་ཁོ་གིས་ཏེ་མདའ་འདི་ད་ཨ་ཕི་རྡོ་འདི་གིས་བཏེག་གི་སྦེ་རྐྱབ་ཞིནམ་ལས་ད་རིས་ཁོ་གིས་ངེ་གི་གདོང་ཁ་ལུ་རྔམ་ཅིག་སྟོན་ནི་ཨིནམ་འོང་ནི་མས་ཟེར། ད་ཨ་ནི་སྦེ་མནོ་བསམ་བཏང་སྦེ་དེ་ལས་མིག་ཏོ་འདི་ཕར་འདན་མ་གི་མདའ་འདི་གིས་བཏེག་གི་སྦེ་མེན་པར་ཕར་རྡོ་འདི་གིས་བཏེག་གི་སྦེ་བལྟ་སྦེ་ད་ཨ་ནི་སྦེ་སྡོད་ནུག་ཟེར་ཨིན་མས་ལགས། དེ་ཅིག་གི་བར་ན་ཀོ་ལུ་ད་དེ་ལས་ཏེ་མདའ་འདི་བཏངམ་ད་ལུ་ད་དེ་ལས་ཁོ་ཨ་ཙི་ཙི་དེ་ལས་ཏེ་སེམས་ཡེངས་ཏེ་གི་སྦེ་སྡོདཔ་ད་ལུ་འདན་མ་གིས་མདའ་འདི་ཐེངས་མ་གཅིག་པུ་ཁོ་གིས་བཏངམ་ད་ལུ་དེ་ལས་ཁོ་གིས་མདའ་འདི་ཁོ་གིས་ཨིནམ་ཤེས་ཞིནམ་ལས་ད་ག་ཏེ་ཐོན་མི་ཤུལ་ཨ་ཙི་ཙི་ཟུག་ད་ལུ་ད་དེ་ལས་ཏེ་འདན་མ་གིས་མདའ་འདི་ནཱ་ལས་ཕར་རྐྱབ་ད་ཁ་ཐུག་རྐྱབ་ད་ལུ་ཏེ་ཁོ་གིས་ཨ་ཙི་ཙི་ཟུག་ད་ལུ་ཏེ་མདའ་འདི་དེ་ལས་མ་པ་ཁོ་ཁར་ཕོག་ནི་ཕོག་ཆི་ལོ་ཟེར་མི་གནམ་མེད་ས་མེད་ཅིག་ཁོ་རླུང་ལུ་བཏུལ་མ་ཚུགས་པར་ཏེ་ཁོ་ལུ་རྨ་འདི་ཆུང་ཀུ་ཅིག་འོང་གི་སྟོན་མ་ཚུགས་པས་ཟེར་ཨིན་མས། ཏེ་མདའ་འདི་ཁོ་ལས་བྱིལ་ཏེ་གི་སྦེ་འབདཝ་ད་ལུ་ཨ་ནི་རྟ་འདི་གི་ཏེ་དཔུང་པ་ཁ་ལུ་ལགཔ་གི་ཡང་ནང་ལུ་ཕོག་སྟེ་གི་སྦེ་འབད་ཞིནམ་དེ་ལས་ཏེ་རྟ་འདི་ཏེ་དེ་ནང་ར་ཏེ་བསད་ད་ཡི་ཟེར་ཨིན་པས་ལགས། ཏེ་ཨིན་རུང་ར་དེ་ལས་དོ་རུང་ཁོ་གིས་དེ་ལས་ཏེ་གང་ཐག་སྦེ་དེ་ལས་ཏེ་རྒྱུག་སྟེ་གི་སྦེ་ད་ཨ་ནི་སྦེ་འདན་མ་གི་གདོང་ཁྱིམ་བཟའ་འོངམ་ད་ལུ་ད་དེ་ལས་ཏེ་འདན་མ་གིས་དེ་འཕྲོ་ལས་ར་གྱི་ཅུང་འདི་བཏོན་ཏེ་གི་སྦེ་ཁོ་གདོང་ཁྱིམ་རྒྱུག་སྟེ་གི་སྦེ་འགྱོཝ་ད་ལུ་ད་ཏེ་ཁོ་ལུ་དེ་ལས་ཏེ་ཐེའུ་རང་གི་རླུང་གི་ནུས་པ་འདི་ཡོད་ནི་འདི་གིས་ད་ཨ་ནི་འདི་ཁོ་གི་རླུང་འདི་ལུ་སྤྲོད་ཞིནམ་ཡུད་རེ་ཅིག་ག་ཏེ་མེད་པར་ཏེ་ཡར་སོ་ཡི་ཟེར་ཨིན་པས་ལགས། དེ་ལས་ཏེ་འདན་མ་གིས་ཁོ་མིག་གིས་ར་མ་མཐོང་ཟེར་ཨིན་པས། ད་དེ་ལས་ཏེ་ཁོ་ར་གིས་ཚུར་ལུ་དེ་ལས་ཏེ་མདའ་དང་གྱི་ཅུང་དེ་ལས་ཏེ་སྤྲིན་ཁ་ག་དེ་སྦེ་རྐྱབ་ས་ཅི་རུང་ར་དེ་ལས་ཏེ་ཚུར་ལས་དེ་ལས་ཏེ་ལག་མ་ཁེལ། ཏེ་མ་པ་ཏེ་ཡུདཔ་ཅིག་ཁ་ལས་ཏེ་ཁོ་གིས་དེ་ལས་ཏེ་གཟུགས་མེད་པའི་གི་མཚོན་ཆ་གནམ་མེད་ས་མེད་ཏེ་ཚུར་ད་ཨ་ནི་སྦེ་འོངམ་ད་ལུ་ཏེ་འདན་མ་བྱང་ཁྲ་འདི་གིས་ནཱ་ལས་ཕར་ཁོ་མ་མཐོང་། ཏེ་ཁོ་གིས་ཕར་ལས་མཚོན་ཆ་གཅིག་ཤུལ་གཉིས་ཤུལ་སྦེ་ད་ཨ་ནི་སྦེ་རྐྱབ་སྟེ་གི་སྦེ་དེ་གིས་དེ་ལས་ཏེ་གདོང་ལེན་འབད་ཚུགས་མ་ཚུགས་འབད་ཚུགས་མ་ཚུགས་སྦེ་ད་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ར་དེ་ལས་ཏེ་ཁ་ཙ་ཨ་ནི་ཐུགས་རྗེ་ཆེན་པོའི་གི་ལུང་བསྟན་ལྟར་དུ་གི་སྦེ་ད་ཨ་ནི་གཟའ་བདུད་ཨམ་ནག་གི་གདོང་འདི་གེ་སར་རྒྱལཔོ་ཁྱོད་ར་གིས་མ་བསད་པ་ཅིན་ཏེ་ལཱ་ཁག་རྐྱབ་འོང་ཟེར་མི་འདི་གིས་དེ་ལས་ཏེ་ཐུགས་བཞེད་གནང་མི་ཤུལ་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་སྤྲུལ་པ་ཅིག་ག་དང་ཡང་མ་འདྲཝ་ཅིག་གླིང་གི་མི་བཟུམ་ཅིག་སྦེ་ཨ་ནི་སྦེ་བཟུང་སྦེ་ཡོད་ཤུལ་ཏེ་འདི་འདན་མ་བྱང་ཁྲ་གི་དཔུང་རོགས་སྦེ་དེ་ལས་ཏེ་འདན་མ་བྱང་ཁྲ་གི་ཆ་རོགས་སྦེ་ཏེ་ནཱ་ལས་ཕར་ལུ་ཏེ་མཚོན་ཆ་གི་ཁ་ལོ་འདི་ཚུ་བསྒྱུར་བའི་སྐབས་ལུ་དེ་ལས་ཏེ་ཁོ་དེ་འཕྲོ་ལས་ར་ད་ཨ་ནི་དོ་རུང་རླུང་འདི་ལུ་ཡལ་ཤུལ་ཏེ་བྱོག་སྟེ་གི་སྦེ་ཏེ་ཡར་སོ་ཡི་ཟེར་ཨིན་པས་ལགས། ཏེ་བྱོག་ཡར་སོ་ཡི་ཟེར་ཨིན་པས། ཏེ་དེ་གི་སྐབས་ལུ་ད་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་ཡི་དམ་ལྷ་ཡི་གི་དམག་ད་ཨ་ནི་བསྐུལ་ནི་གི་དེ་ལས་ཏེ་དམིགས་པ་ཅིག་ད་ཨ་ནི་སྦེ་སྒོམ་ཞིན་ན་སྦེ་འབད་ཞིནམ་ཏེ་གཟའ་བདུད་ཨམ་ནག་འདི་དེ་ལས་ཏེ་ཟིལ་གྱིས་གནོན་ནི་གི་དོན་དག་ལུ་དེ་ལས་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ད་སངས་རྒྱས་ཆོས་དང་དགེ་འདུན་གསུམ། འབྲལ་མེད་སྤྱི་གཙུག་རྒྱན་དུ་བཞུགས། ཨམ་ནག་རླུང་ལ་འཛུལ་གྱུར་ན། ད་ཏེ་ཆོས་སྐྱོང་འདི་ཚུ་དང་བླ་མ་ཡི་དམ་མཁའ་འགྲོ་འདི་ཚུ་ལུ་དེ་ལས་ཏེ་བདེན་པ་བདར་དོ་ཨིན་མས། ད་ང་བཅས་བཟུམ་ཅིག་བསྐུལ་མ་ཨ་ནཱ་མས། ད་སངས་རྒྱས་ཆོས་དང་དགེ་འདུན་གསུམ། འབྲལ་བ་མེད་པར་སྤྱི་བོའི་གཙུག་གི་རྒྱན་སྦེ་བཞུགས་གནང་ཟེར། ད་ཉིནམ་ད་རིས་གཟའ་བདུད་ཨམ་ནག་ཁོ་ད་ཨ་ནི་སྦེ་རླུང་ལུ་སྤྲུལ་ཏེ་སྦེ་རླུང་སྦེ་ཡལ་བཟུམ་ཅིག་འགྱོ་བ་ཅིན་ད་རླུང་གི་ལྷ་མོ་ཏེ་ང་བཅས་ར་འབྱུང་བ་བཞི་གི་ཏེ་རང་བཞིན་ལྷ་མོ་བཞི་ཡོདཔ་ཏེ་སྨོ་ལགས། ས་ཁམས་སངས་རྒྱས་སྤྱན་མ་ཟེར། ཆུ་ཁམས་རྡོ་རྗེ་མཱ་མ་ཀི་ཟེར། མེ་ཁམས་རྡོ་རྗེ་གོས་དཀར་མོ་ཟེར། རླུང་ཁམས་དམ་ཚིག་སྒྲོལ་མ་ཟེར། ད་ཨ་ནི་འབདཝ་ད་ལུ་འབྱུང་བ་བཞི་གི་རང་བཞིན་ལྷ་མོ་བཞི་ཡོད་ནི་འདི་གིས་ད་ཨ་ནི་ཏེ་འབྱུང་བ་རླུང་གི་ཏེ་ལྷ་མོ་འདི་ལུ་དེ་ལས་གེ་སར་རྒྱལཔོ་གིས་དེ་ལས་དམོད་པ་དམོད་བཅོལ་གནངམ་ཨིན་པས། ད་གཟའ་བདུད་ཨམ་ནག་འདི་གིས་རླུང་ལུ་འཛུལ་བཟུམ་ཅིག་འབད་བ་ཅིན་རླུང་ལུ་སྤྲུལ་བཟུམ་ཅིག་འབད་བ་ཅིན་ཏེ་འབྱུང་བ་རླུང་གི་རང་བཞིན་ཏེ་ལྷ་མོ་ཁྱོད་ཀྱིས་སྦེ་གཟའ་བདུད་ཨམ་ནག་འདི་བཟུང་ཟེར། ད་གཟའ་བདུད་ཨམ་ནག་འདི་ཆུ་ལུ་སྤྲུལ་བཟུམ་ཅིག་འབད་བ་ཅིན་འབྱུང་བ་ཆུ་ཡི་གི་ལྷ་མོ་ཁྱོད་ཀྱིས་སྦེ་གཟའ་བདུད་ཨམ་ནག་འདི་བཟུང་བར་ཤོག་ཟེར། ད་གཟའ་བདུད་ཨམ་ནག་འདི་ད་ཁོ་བྱག་ལུ་སྤྲུལ། དེ་ལས་ཏེ་ས་ལུ་སྤྲུལ། ཨ་ནི་བཟུམ་སྦེ་སྡོད་པ་ཅིན་འབྱུང་བ་ས་ཡི་ལྷ་མོ་ས་ཁམས་སངས་རྒྱས་སྤྱན་མ་འདི་ཨིན་མས། ད་ཨ་ནི་གིས་དེ་ལས་ཏེ་གཟའ་བདུད་ཨམ་ནག་འདི་བཟུང་བར་ཤོག་ཟེར། ད་གཟའ་བདུད་ཨམ་ནག་འདི་དེ་ལས་ཏེ་མེ་ལུ་དེ་ལས་ཏེ་སྤྲུལ་ཏེ་གི་སྦེ་ཨ་ནི་བཟུམ་སྦེ་འགྱོ་བ་ཅིན་དེ་ལས་འབྱུང་བ་མེ་ཡི་རང་བཞིན་ཏེ་མེ་ཁམས་རྡོ་རྗེ་གོས་དཀར་མོ་ཨ་ནི་གིས་ཏེ་གཟའ་བདུད་ཨམ་ནག་འདི་བཟུང་བར་ཤོག་ཅིག་ཟེར། ད་ཨ་ནི་འབྱུང་བ་བཞིའི་ལྷ་མོ་བཞི་འདི་ལུ་ཏེ་ཨ་ནི་ཕྲིན་ལས་འདི་བཅོལ་བའི་གི་སྐབས་སུ་ལུ་བཅོལ་ཞིནམ་ལས་དེ་ལས་ཏེ་གེ་སར་རྒྱལཔོ་ཁོ་ར་ཏེ་ཡི་དམ་ལྷ་ཡི་གི་ཏིང་ངེ་འཛིན་གྱི་ངང་ལུ་ད་ཨ་ནི་སྦེ་བཞུགས་བཞུགསཔ་ཨིན་ཟེར་ཨིན་པས་ལགས། ད་ཨ་ནི་གི་དམིགས་པ་འདི་གི་ཐོག་ལས་སྦེ་ད་དེ་ལས་ཏིང་ངེ་འཛིན་འདི་གི་ཐོག་ལས་སྦེ་ཏེ་འབྱུང་བ་བཞི་གི་ལྷ་མོ་བཞི་འདི་བསྐུལ་བའི་སྒང་ལས་ད་གཟའ་བདུད་ཨམ་ནག་འདི་དེ་ལས་ཏེ་འབྱུང་བ་བཞི་ག་ཅི་ལས་སྤྲུལ་ཐབས་མ་བྱུང་ཟེར་ཨིན་པས་ལགས། ད་ཨ་ནི་གི་ནུས་པ་འདི་ཁོ་གིས་གཙོ་བོ་སྤྲུལ་ཚུགས་མི་འདི་ཏེ་འབྱུང་བ་རླུང་ལུ་སྤྲུལ་ཚུགས་དོ་མས་ཏེ། ད་ཨ་ནི་གི་རླུང་གི་ནུས་པ་འདི་དེ་ལས་ཏེ་ཁོ་བདུད་ཀྱི་རླུང་གི་ནུས་པ་ཨིན་པས། ད་དེ་གིས་ཏེ་ཡི་དམ་གྱི་ལྷ་གི་ཏིང་ངེ་འཛིན་གྱི་དམིགས་པ་གིས་སྦེ་དེ་ལས་ཏེ་འབྱུང་བ་བཞི་གི་ལྷ་མོ་བསྐུལ། དེ་གི་ནང་དོན་ཉིད་ལས་འབྱུང་བ་རླུང་གི་ལྷ་མོ་རླུང་ཁམས་དམ་ཚིག་སྒྲོལ་མ་འདི་གིས་སྦེ་འབད་ཞིནམ་ཏེ་ཁོང་གི་ནུས་པ་འདི་དེ་ལས་ཏེ་མེདཔ་བཟོ་བའི་སྒང་ལས་རླུང་གི་ནུས་པ་འདི་མེདཔ་བཟོ་བའི་སྒང་ལས་ད་མདོར་བསྡུ་བ་ཅིན་ཏེ་གཟའ་བདུད་ཨམ་ནག་འདི་དེ་ལས་ག་ཅི་ལས་སྤྲུལ་མ་ཚུགས་པར་ཏེ་འབད་བའི་ཁར་ལུ་ཏེ་དམིགས་བསལ་སྦེ་ར་ ཨ་ནི་འབྱུང་བ་རླུང་གི་ལྷ་མོ་འདི་གིས་དེ་ལས་ཏེ་ཁོ་བཟུང་ཞིན་ན་སྦེ་དེ་ལས་ཏེ་གཟའ་འདི་ཨམ་ནག་འདི་བཟུང་ཞིན་ན་སྦེ་གེ་སར་རྒྱལཔོ་འདི་དང་ཏེ་གི་སྤྲུལ་པ་ཨིན་མས། ཏེ་གེ་སར་རྒྱལཔོ་ཁོ་ར་ངོ་མ་སྦེ་མ་ཐོན་མས། དེ་ལས་ཏེ་གེ་སར་རྒྱལ་པོའི་གི་སྤྲུལ་པ་ཨ་ནི་འདི་དང་དེ་ལས་ཏེ་བཀའ་བློན་འདན་མ་བྱང་ཁྲ་གཉིས་ཀྱིས་དེ་ལས་ཏེ་སྐུ་མདུན་ལུ་དེ་ལས་ཏེ་བྱི་ཅུང་བྱ་རྒོད་ཀྱི་གཟུགས་དེ་བཟུང་། དེ་ལས་ཏེ་བྱི་ཅུང་བྱ་རྒོད་ཀྱི་མདའ་དེ་བདའ་སྟེ་གི་སྦེ་རང་དབང་མེད་པར་ད་ཨ་ནི་ཁོང་གཉིས་ཀྱི་དེ་ལས་ཏེ་སྐུ་མདུན་ལུ་མིག་ཏོ་ཡང་ཧྲག་ཧྲིག་དང་དབུགས་ཐོན་ཚུགས་མ་ཚུགས་ས་ཚུ་ཅིག་སྦེ་ད་ཨ་ནི་སྦེ་ཏེ་གཅིག་གི་རྒྱབ་ཁ་ལས་བདའ་འོང་དོ་བཟུམ་སྦེ་ཁོང་གཉིས་ཀྱི་གདོང་ཁ་ལུ་ཨ་ནི་སྦེ་གནམ་མེད་ས་མེད་བུང་གམ་མིག་ཏོ་ཡང་ཧྲག་ཧྲིག་དང་བཏང་སྦེ་ད་ཨ་ནི་སྦེ་མཐོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ཤུལ་ལས་དེ་ལས་ཏེ་འདན་མ་བྱང་ཁྲ་འདི་སེམས་ཨ་ཙི་ཙི་ཡེངས་སུ་ཅིག་སྦེ་ད་ཨ་ནི་སྦེ་སྡོད་ཡི་ཟེར་སླབ། ཏེ་དེ་གི་སྐབས་ལུ་ད་གེ་སར་རྒྱལ་པོའི་སྤྲུལ་པ་འདི་གིས་དེ་འཕྲོ་ལས་ར་འདན་མ་བྱང་ཁྲ་འདི་ལུ་གསུངས་ཡི་ཟེར་མས། ཡ་ད་འབདན་ཁོ་ཞགསཔ་བཏོན་ཞིན་ན་སྦེ་ཞགས་པ་གིས་བཟུང་ཟེར། ཁོ་ལགཔ་རྐངམ་ལགཔ་འདི་ཚུ་རྩ་བའི་བསྡམས་ཟེར། ཏེ་འབད་ཞིནམ་ད་འདན་མ་བྱང་ཁྲ་འདི་གིས་དེ་འཕྲོ་ལས་ར་ཏེ་ཞགསཔ་འདི་བཏོན་ཞིན་ན་སྦེ་ལགཔ་འདི་ཚུ་བསྡམས་སྦེ་འབད་ཞིནམ་དེ་ལས་རོ་ཁྱི་འཁྱིད་དེ་འཁྱིད་སྦེ་འབད་ཞིནམ་དེ་ལས་ཁ་ལས་སླབ་ཡི་ཟེར་མས། ཨ་གཟའ་བདུད་ཨམ་ནག་ཁྱོད་སྡུག་པའི་ལོ་རྒྱུས་ར་ཨིན་མས་པ། ནཱ་ཏེ་ར་བཏུལ་རནམ་ད་ཁྱོད་འཇམ་ཅིག་ག་ནི་ཡང་མ་བྱུང་ཟེར། ཁྱོད་འཇམ་ཏོང་ཏོ་སྦེ་ང་བཅས་ཀྱི་ལག་པར་ཚུད་སོ་ཡི་ཟེར་སླབ་དོ་བཟུམ་སྦེ་འཇམ་ཏོང་ཏོ་འདི་མེན་མི་འདི་སྨོ་ཤིག་ལགས། གེ་སར་རྒྱལ་པོའི་གི་སྤྲུལ་བསྒྱུར་འདི་ལུ་མ་ཐོན་པ་ཅིན་ཏེ་བཟུང་སོང་བའི་ལཱ་ཁག་ཨིན་པས། ད་དེ་ལས་ཏེ་ལགཔ་བསྡམས་པ་མ་ཚད་དེ་ལས་ཏེ་ཞགས་པ་གི་ཐགཔ་ཅིག་གི་སྣེ་འདི་གིས་ཁོ་གི་ཨོལ་ཀོ་ཁ་ལུ་བཙུགས་སྦེ་འབད་ཞིནམ་ཏེ་ལགཔ་བསྡམས། ཨོལ་ཀོ་ཁ་ལུ་ཐགཔ་བཙུགས་སྦེ་འབད་ཞིནམ་ཏེ་གེ་སར་རྒྱལ་པོའི་གི་བཀའ་ལྟར་དུ་གི་སྦེ་དེ་ལས་ཁོ་ཐག་པ་བསྡམས་ཏེ་གི་སྦེ་ཏེ་དེ་སྦེ་འཁྱིད་སོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་གེ་སར་རྒྱལཔོ་འདི་གིས་ཏེ་ཐུགས་བཞེད་གནང་ཡི་ཟེར་མས། ད་ཨ་ནི་ཐུགས་རྗེ་ཅན་མའི་གི་ལུང་བསྟན་ལྟར་དུ་སྦེ་དོ་རུང་ཧོར་གྱི་དེ་ལས་ཏེ་ཤན་པ་བ་དུར་ལྕགས་དང་སྔོན་པོ་ཟེར་མི་འདི་ག་ཏེ་ཡོད་ག་སྨོ་ཟེར། ད་ཁོ་ཡང་ཁྱེད་ཡང་བཟུང་ཡང་སྟག་ཚང་མ་གི་བཟུམ་ཅིག་འབད་བ་ཅིན་ད་དོ་རུང་ཁོ་གིས་གླིང་གི་དཔའ་བརྟུལ་འདི་ཚུ་དམག་འདི་ཚུ་བརྡབ་ཆག་ཅིག་བཟོ་ནི་ཨིན་པས་ཟེར་ཐུགས་བཞེད་གནང་སྟེ་གི་སྦེ་ཁོ་ག་ཏེ་ག་ཏེ་ཡོད་ག་མནོ་ཐུགས་བཞེད་གནང་སྟེ་གི་སྦེ་བྱོནམ་ད་འབད་བ་ཅིན་ད་ཁོ་གིས་གླིང་གི་དམག་འདི་ཚུ་གི་དམག་གི་སྦུག་ལས་ར་གཤགས་ཏེ་གི་སྦེ་གནམ་མེད་ས་མེད་དེ་ལས་ཏེ་འཇིགས་པའི་འཇིགས་སྐྲག་གི་ཐོག་ལས་སྦེ་ཏེ་ཁོ་གི་གཟུགས་ཁ་གི་གོ་ཁྲབ་དང་མཚོན་ཆ་འདི་ཚུ་ཏེ་གོ་ཁྲབ་འདི་ཚུ་ཐེའུ་རང་གི་ཨིན་མས་སྨོ་ལགས། དེ་ལས་ལྷག་པར་དུ་ཁོ་རའི་གི་ལག་པར་ཡོད་མི་གི་ལག་ཆ་འདི་ཏེ་ཁོ་གི་ཏེ་ད་ཨ་ནི་ཐེའུ་རང་གི་ལག་ཆ་དེ་ལས་ཏེ་ཐོཝ་འདི་དང་ལྕགས་ཀྱི་ཨམ་པ་འདི་ཨིན་མས་པ་ཏེ། ཏེ་ཨ་ནི་གཉིས་ལག་པར་བཤེད་ཞིནམ་ཏེ་ཁོ་གིས་གླིང་གི་དམག་གི་སྦུག་ལས་ར་གཤགས་ཏེ་གི་སྦེ་ཡར་ཡར་འདྲེ་མར་མར་འདྲེ་གླིང་གི་དམག་འདི་ཚུ་བརྡབ་ཆག་ར་བཟོ་སྦེ་དམག་མི་ཆ་ཁྱབ་ཏེ་ཨ་ནི་སྦེ་གླིང་གི་དམག་མི་ཆ་ཁྱབ་ཏེ་ཁོ་གི་ཨ་ནི་ལྕགས་ཀྱི་རྐངམ་པ་འདི་གིས་ཨམ་པ་འདི་གིས་རེ་རེ་བཞིན་ལགཔ་གཡོནམ་འདི་གིས་ཡར་འཐུ། ཨ་ནི་ཨམ་པ་ཐགཔ་འཐུ། ལགཔ་གཡསཔ་འདི་གིས་ཏེ་འཐུ་ས་མི་འདི་མགུ་ལས་མར་ལུ་ཐོཝ་འདི་གིས་བླུགས་ཏེ་གི་སྦེ་ད་ཨ་ནཱ་ལས་གླིང་གི་དམག་ཏེ་གེ་སར་རྒྱལཔོ་གིས་གཟིགས་གཟིགསཔ་ན་ར་ཏེ་དམག་གྱངས་ཁ་20་དེ་ཅིག་ཏེ་ཏག་ཏག་བྱས་པ་སྦེ་ལགཔ་གཡོནམ་འདི་གིས་ཨམ་པ་ཐགཔ་ཡར་འཐུ། གཡསཔ་འདི་གིས་མགུ་ཏོ་ཁ་ལས་མར་ལུ་ཐོཝ་གིས་བླུགས་ཏེ་གི་སྦེ་ཨ་ནི་སྦེ་ཐར་ཐར་ད་མགུ་ཏོ་ཀླདཔ་འདི་ཚུ་བཏོག་སྟེ་གི་སྦེ་ད་ཨ་ནི་སྦེ་འོང་དེས་ཟེར་ཨིན་པས་ལགས། ད་ཨ་ནི་སྦེ་འོང་མི་གི་བར་ན་ཀོ་ལུ་ར་དེ་ལས་ཏེ་ཁྲོ་ཐུང་འདི་དང་གཅིག་ཁར་ལུ་ཁ་ཐུག་རྐྱབ་ད་ཡི་ཟེར་ཨིན་པས་ལགས། གེ་སར་རྒྱལཔོ་འདི་གིས་ནཱ་ལས་ཕར་གཟིགས་གཟིགསཔ་ད་ར་ཏེ་དོ་རུང་ཨ་ནི་ལྕགས་དང་སྔོན་པོ་འདི་ཁྲོ་ཐུང་འདི་དང་ཁ་ཐུག་རྐྱབ་ས་ས་ཁ་ཐུག་རྐྱབ་ས་ས་ཅིག་ཁར་ལུ་ལྷོདཔ་ད་ལུ་དེ་ལས་ཏེ་ལྕགས་དང་སྔོན་པོ་འདི་གིས་མནོ་བསམ་བཏང་ཡི་ཟེར་མས། མི་མང་ཧེ་ཟེར་ཅིག་བསད་ས་ཅི་རུང་ར་སྡིག་པ་ཆེ་གི་གཞི་ར་ཨིན་པས། ཁུངས་ཅིག་མིན་འདུག་ཟེར། ཨ་ཕ་ལས་འོང་མི་འདི་གེ་སར་རྒྱལ་པོའི་གི་ཨ་ཁུ་དེ་ལས་ཏེ་ཁྲོ་ཐུང་འདི་ཨིན་པས་ཟེར། ཨ་ནི་ཁོ་ཡང་མ་ཎི་གུ་རུ་ཅིག་ར་ཨིན་པས། ད་རིས་ཁོ་བསྒྲལ་དཔ་བཟུམ་ཅིག་འབད་བ་ཅིན་ཁོ་གླིང་གི་དཔོན་ཅིག་ཨིན་པས། གླིང་གི་སྐུ་འཁོར་ཅིག་ཨིན་པས། ད་ལྟག་མ་དེ་བ་ཆེཝ་ཅིག་དེ་བ་དྲགཔ་ཅིག་དེ་མེད་ནི་མས་ཟེར་མནོ་བསམ་བཏང་མི་ཤུལ་དེ་ནང་གི་དམག་གཞན་མི་འདི་ཚུ་བསད་ནི་འདི་བཀོ་བཞག་སྦེ་འབད་ཤུལ་ཁྲོ་ཐུང་གི་གདོང་གི་ཏེ་ཏེ་ས་ར་ཏེ་ནཱ་ལས་ཕར་རྒྱུག་ཡར་སོ་ཡི་ཟེར་ཨིན་པས་ལགས། ད་ཏེ་ཁོ་གིས་ནཱ་ལས་ཕར་ལུ་ཏེ་ཏེ་ས་ར་ཁྲོ་ཐུང་གི་གདོང་གི་རྒྱུག་རྒྱུག་ས་ར་འོང་མི་ནང་ལས་ཁྲོ་ཐུང་དེ་ནང་སྡོད་མ་ཚུགས་པར་ཏེ་ཡོད་འཕྲོ་ལས་ར་དེ་ལས་ཏེ་རྒྱབ་ལུ་ལོག་ལྟ་ལྟ་ཡང་མེད་པར་གནམ་མེད་ས་མེད་བྱོག་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་ཁྲོ་ཐུང་བྱོག་འགྱོ་ས་ག་ཅི་ཨིན་ན་ཟེར་ཕར་གཟིགསཔ་ད་ལྟཝ་ད་འབད་བ་ཅིན་ད་ཨ་ནི་ཉི་འབུམ་འདི་ད་ཨ་ནི་ཉི་འབུམ་འདི་གླིང་གི་དཔོན་ འདི་གིས་སྲས་ཉི་འབུམ་འདི་གིས་གཟིགསཔ་ད་ཁྲོ་ཐུང་གནམ་མེད་ས་མེད་འདྲོག་སྟེ་གི་སྦེ་རྒྱབ་ཁར་ལྟ་ལྟ་ཡང་མེདཔ་སྦེ་ཅོག་ཅོག་ག་ཅི་ཨིན་ན་ཟེར་གཟིགསཔ་ད་ལུ་ཨ་ནི་གཟའ་འདི་ཨ་ནི་ལྕགས་སྡོང་སྔོན་པོ་འདི་གིས་བདའ་འོངམ་ཨིནམ་དེ་ལས་ཁོ་གིས་མཐོང་ཞིནམ་ལས་དེ་ལས་ཁོ་གིས་དེ་ནང་ལུ་དམག་རྒྱབ་འཕྲོ་སྦེ་བཀོ་བཞག་པའི་ཤུལ་ད་དེ་ལས་ཏེ་ཉི་འབུམ་འདི་གིས་དེ་འཕྲོ་ལས་ར་གཟའ་འདི་ཨམ་ནུ་འདི་གི་གདོང་འགྱིམ་སྟེ་གི་སྦེ་ཐེ་ཚོམ་ག་ནི་མེད་པར་རྒྱུག་སོང་གདོང་བཟང་འགྱོ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ལྕགས་སྡོང་སྔོན་པོ་འདི་དེ་ལས་ཏེ་ཁྲོ་ཐུང་བདའ་ནི་འདི་ཁྲོ་ཐུང་གི་རྟིང་བདའ་བདའ་འགྱོ་ནི་འདི་དེ་ལས་ཏེ་བཀོ་བཞག་སྦེ་འབད་ཞིནམ་རྟ་ཁ་འདི་ཕྱི་ཁར་བཀོ་ཞིནམ་དེ་ལས་ཏེ་ཉི་འབུམ་གྱི་གདོང་འགྱིམ་སྟེ་གི་ཁོ་གིས་ཁྱོད་འབདན་ཁྱོད་ར་དགའ་བ་ཟེར་ཞིནམ་དེ་ལས་ཏེ་རྒྱུག་ཐོན་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ད་ཉི་འབུམ་འདི་མནོ་བསམ་བཏང་ཡི་ཟེར་མས། ཁོ་གིས་ད་ཨ་ནི་མི་འདི་མ་ཉན་གུ་རུ་ཅིག་ཨིན་མས་སྨ་རེ་ཟེར། ད་ད་རེས་ཁོ་ཡང་ཐབས་ཤེས་ཅིག་གིས་སྦེ་མདའ་གཅིག་གི་ཁ་ལུ་བཞག་སྟེ་གི་སྦེ་ཁོ་བསད་དགོ་ནི་ཨིན་པས་ཟེར། དེ་མེན་པ་ཅིན་ཁོ་ཡང་དེ་སྦེ་ལཱ་ཁག་ཁག་འདི་གི་མི་ཅིག་འདི་མེན་པས་ཟེར་ཞིནམ་ད་དེ་ལས་ཏེ་གཞུ་འདི་གི་ཁ་ལུ་དེ་ལས་ཏེ་མདའ་ཅིག་དེ་ལས་ཏེ་བཞག་སྦེ་འབད་ཞིནམ་དེ་ལས་ཏེ་ཁོ་གིས་ཐེ་ཚོམ་ག་ནི་མེད་པར་འབྱུང་མི་གི་གདོང་ཁ་ལུ་ཁོ་གཉིས་ཁ་ཐུག་རྐྱབ་སྦེ་ཞིནམ་ཏེ་ཉི་འབུམ་གྱིས་ཐེ་ཚོམ་མེད་པར་རྒྱུག། དེ་ལས་ཏེ་ཁོ་གིས་ཕར་ལས་ཐེ་ཚོམ་ག་ནི་མེད་པར་རྒྱུག་རྒྱུགཔ་ད་དེ་ཅིག་གི་བར་ན་ཁོ་ལུ་གེ་སར་རྒྱལ་པོའི་གི་སྤྲུལ་པ་འདི་ཁོང་གཉིས་ཀྱི་སྦུག་ལུ་ཀྲིག་ཀྲི་ཨིན་པས་ཟེར་ཨིན་པས་ལགས། ཁོང་གཉིས་ཀྱི་སྦུག་ལུ་ཏེ་ད་ཨ་ནི་ཉི་འབུམ་གྱིས་ང་རྒྱལ་ཁ་བསྐྱེད་དེ་གི་སྦེ་ལྕགས་སྡོང་སྔོན་པོ་འདི་གི་གདོང་འདི་ཟེར་བ་ཅིན་ཕར་ལྟ་སྟེ་ཁོ་ལུ་མཚོན་ཆ་མ་པ་ལས་ར་མི་འགྱོ། ཚུར་ལྟ་སྟེ་གི་སྦེ་ཨ་ནི་ཐེའུ་རང་གི་ལག་ཆ་འདི་གིས་སྦེ་ཏེ་ཉི་འབུམ་འདི་དེ་ལས་ཏེ་སྲོག་དང་བྲལ་ནི་ཉེན་ཁ་ཡོད་ཟེར་ཨིན་མས་པ་སྨོ་ལགས། ད་ཨ་ནི་འབད་ནི་འདི་གིས་གེ་སར་རྒྱལཔོ་འདི་གིས་ཁོང་གཉིས་ཀྱི་སྦུག་ལུ་ག་ཏེ་ལས་མི་འོང་གུ་ཏེ་ལས་མི་འོང་ཟེར་བ་ཁོང་གཉིས་ཀྱི་སྦུག་ལུ་འཛུལ་ཞིནམ་ཏེ་གེ་སར་རྒྱལ་པོའི་གི་སྤྲུལ་པ་འདི་གིས་ཏེ་དེ་སྦེ་སླབ་ཨིན་པས་ཟེར་ཨིན་མས་ལགས། ཡ་ལྕགས་སྡོང་སྔོན་པོ་ཐེའུ་རང་ཁྱོད་ག་ཏེ་ཟེར་མི་འདི་ཁར་འགྱོ་ནི་ཨིན་མོ་ཟེར། ཁྱོད་ཀྱི་ཐོཝ་འདི་དང་ཐོཝ་འདི་བླུག་ནི་ཡོད་པ་ཅིན་ངེའི་ཁར་བླུག་ཤིག་ཟེར། དེ་ལས་ཁྱོད་ཀྱི་ལྕགས་ཀྱི་རྐང་པ་འདི་གིས་འཐུ་ནི་ཡོད་པ་ཅིན་ཏེ་ང་འཐུ་ཤིག་ཟེར། ཨ་ནི་སྦེ་གསུངས་སྦེ་ཞིནམ་གེ་སར་རྒྱལ་པོའི་གི་སྤྲུལ་པ་འདི་གིས་ཁོ་གི་ཞལ་ཏ་ཁར་བཤེད་ཞིནམ་ཐེངས་མ་གཅིག་པོ་ཡར་འཐུ་ཅི་ཟེར་མས། ཡར་འཐུ་སྦེ་ཞིནམ་དེ་ལས་ཏེ་ཚར་གཅིག་ཕར་སྦེ་བསིག་བཏང་ད་ཡི་ཟེར་མས། ཨ་ནི་སྦེ་བསིག་བཏངམ་ད་ལུ་དེ་ལས་ཏེ་ཁོ་བདུད་ཀྱི་བུ་འབད་རུང་ཡང་ཏེ་གེ་སར་རྒྱལ་པོའི་གི་སྐུ་ཡི་གི་ཟིལ་འདི་དེ་ལས་བཟོད་མ་ཚུགས་པར་འབད་ཞིནམ་དེ་ལས་ཐེངས་མ་གཅིག་པོ་ཡར་འཐུ་ཅི་ནི་འདི་གིས་ལྟོ་གོ་ནང་བཤེད་ཡར་འཐུ་ནི་འདི་གིས་ཁྱོད་ཀྱི་ཐོཝ་བླུག་ནི་ཡོད་རུང་ངེའི་ཁར་བླུག་ཤིག། ལྕགས་ཀྱི་ཨམ་པ་གིས་བཏབ་ནི་ཡོད་རུང་ངེའི་ཁར་བཏབ་ཟེར་ཞིནམ་ལྟོ་གོ་ནང་བཤེད་ཡར་འཐེན། དེ་ལས་ཏེ་ཕར་ཏེ་ཚུར་ཚར་གཅིག་བསིག་བཏངམ་ད་ལུ་གེ་སར་རྒྱལ་པོའི་གི་སྐུ་ཡི་གཟི་བརྗིད་འདི་བཟོད་མ་ཚུགས་པར་དེ་འཕྲོ་ལས་ར་ཁོ་ཁ་ལས་ར་སྐྱབས་དང་སྐྱབས་ལོ་མགོན་མཛད་ལོ་ཁྱོད་ར་ར་མཁྱེན་ལོ་ཟེར་མི་གི་སྐད་ངན་པ་འདི་སྐད་ལོ་ར་ཨ་ནི་སྦེ་སྐད་ལོ་ཤོར་ཏེ་གི་སྦེ་འབད་ཐབས་ག་ནི་མེད་པར་མགོན་མ་ཁྲིད་ངེ་གི་སྐྱབས་མཛད་དགོ་ཟེར་ཨ་ནི་སྦེ་སྡོད་པའི་གི་བར་ན་ཁོ་ལུ་ར་ཉི་འབུམ་འདི་གིས་རྒྱབ་ཁ་ལས་འོང་སྦེ་ཞིནམ་དེ་ལས་ཏེ་གྱི་ཅུང་རྐྱབ་སྦེ་ཞིནམ་དེ་ལས་ཏེ་ཐེངས་མ་གཅིག་པོ་ར་དེ་ལས་ཏེ་ཁོ་དེ་ནང་ར་ཏེ་བསྒྲལ་བཏང་ད་ཡི་ཟེར་ཨིན་པས་ལགས། གླིང་གི་དཔའ་བརྟུལ་འདི་ཚུ་འདི་ལུ་ཏེ་གནོད་པ་ག་ནི་མེད་པར་སྦེ་ཁོ་དེ་ནང་ར་ཐེངས་མ་གཅིག་པོ་ར་ཏེ་ཨ་ནི་སྦེ་བསད་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ཤན་པ་འདི་ཤན་པ་རྨེ་རུ་རྩེ་འདི་ཁོ་ཡང་གླིང་གི་སྒར་གྱི་སྦུག་ལས་ར་ཏེ་འགྱོ་སྦེ་ཞིནམ་འོངམ་ད་ལུ་ཏེ་གླིང་གི་སོ་མ་བན་ཛ་ཟེར་མི་འདི་དང་གཅིག་ཁར་ལུ་ཏེ་ཁ་ཐུག་ར་ཨིན་པས་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་སོ་མ་བན་ཛ་འདི་གིས་ཤན་པ་རྨེ་རུ་རྩེ་ལུ་དེ་སྦེ་སླབ་ཨིན་པས་ཟེར་མས། ཡ་ཤན་པ་རྨེ་རུ་རྩེ་ཟེར། ཁྱོད་དང་ང་ཕོ་དྲག་ཞིང་ལུ་ཕོ་སོ་མ་བན་ཛ་ཟེར་མི་འདི་ཏེ་ཁོ་ག་ཅི་མེན་མས། ཤན་པ་རྨེ་རུ་རྩེ་དང་ཕྱདཔ་ད་ཏེ་ཁོ་གནམ་མེད་ས་མེད་སྟོབས་ཤུགས་ནུས་པ་ག་ཅི་ར་འབད་ཟེར་ཅི་རུང་ར་ཁོ་ཤན་པ་རྨེ་རུ་རྩེ་ལུ་ག་ཅི་ལཱ་ཁག་ནི། ཨིན་རུང་ཁོ་ཡང་གནམ་མེད་ས་མེད་ཁམས་ཡོད་ཟེར་མས་པ། ངར་ཡོད་ཟེར་མས། ཨ་ནི་འབད་ནི་འདི་གིས་ཁོ་གིས་སླབ་ཨིན་ཟེར་མས། ཡ་ཤན་པ་རྨེ་རུ་རྩེ་ཁྱོད་ཟེར་མས། མི་ཁྱོད་དང་ང་ཕོ་ལུ་རྒྱུ་ཞེན་མེད་ཟེར། ཁྱོད་དྲག་ང་དྲག་ཟེར་གྱི་ལོ་རྒྱུས་མེད་ཟེར་མས། ཁྱོད་དང་ང་ག་ཅི་ག་ཏེ་འབད་རུང་འདྲ་འདྲ་ཨིན་ཟེར་མས། རྟ་ལུ་བཟུམ་ཅིག་འབད་ཟེར་ཅི་རུང་ར་ངེ་གི་རྟ་འདི་མགྱོགས་ཁྱོད་ཀྱི་རྟ་འདི་མགྱོགས་ཟེར་མི་གི་ལོ་རྒྱུས་མེད། ཁྱོད་དང་ང་ག་ཅི་ར་འབད་རུང་འདྲ་འདྲ་ཨིན་ཟེར། ཨིན་རུང་ར་ཉིནམ་ད་རིས་ཀྱི་རྟགས་མ་འདི་ལེན་ནི་གི་དུས་ཚོད་འདི་ང་ལུ་ཕོགཔ་ཨིན་སྨ་རེ་ཟེར། དེ་འོ་འདི་ཁྱོད་ར་ཁྱོད་ར་གིས་རང་ཚོད་བཟུང་ཞིན་ན་སྦེ་ལོག་འགྱོ་བ་ཅིན་མི་དྲག་ག་ཟེར་ཞིནམ་ཁོ་གིས་ ཤན་པ་རྨེ་རུ་རྩེ་འདི་རུ་འཇིགས་སྐྲག་གི་ཐོག་ལས་སྦེ་དེ་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། དེ་ར་ནཱ་བཞག་གེ་ལགས། ལགས་སོ་ལགས།